ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་སྨོ་ལགས། ད་གླིང་གི་བཀའ་བློན་འདན་མ་བྱང་ཁྲ་འདི་གིས་ཏེ་གླུ་ཅིག་བཏང་ཡི་ཟེར་ཡང་ན་བཞག་ཡི་ལགས། ད་གླུ་འདི་སྐྱབས་བསླུ་བ་མེད་པའི་དཀོན་མཆོག་གསུམ། ང་བདེན་མི་སྤྱི་གཙུག་རྒྱན་དུ་བཞུགས། དཔའ་སེང་དགྲ་ལྷའི་ལྷ་ཚོགས་རྣམས། བོད་པའི་མི་ལ་ཁ་འཛིན་མཛོད། མཐུ་རྩལ་ནུས་པ་མ་ཞན་ཅིག་ཟེར། ད་ཨ་ནི་སྦེ་ཨིན་པས་ལགས། ད་སྐྱབས་བླ་མ་ཡི་དམ་མཁའ་འགྲོ་བསླུ་བ་མེད་པའི་གི་སྐྱབས་གནས་དཀོན་མཆོག་གསུམ། ང་འདན་མ་བྱང་ཁྲ་གི་སྤྱི་ཡི་གཙུག་ལུ་སྤྱི་ཡི་རྒྱན་སྦེ་བཞུགས་གནང་ཟེར། དེ་ལས་དེ་ར་མ་ཚད་གླིང་གི་དཔའ་བོ་ལུ་འཁོར་བའི་གི་དགྲ་ལྷ་གི་ཚོགས་ཆ་ཁྱབ་ད་རིས་ང་ཁྱེད་ཆ་ཁྱབ་ལུ་ཞུ་བ་སྦེ་ཁྱེད་ཆ་ཁྱབ་ལུ་འབོཝ་ད་ལུ་ཁྱེད་ཆ་ཁྱབ་ཀྱིས་ངེ་གི་རྒྱབ་དང་དེ་ལས་དཔུང་མཛོད་དེ་གིས་སྦེ་ཏེ་ད་མཐུ་དང་རྩལ་ཏེ་ནུས་པ་འདི་ཚུ་མ་ཞནམ་ཅིག་སྦེ་དེ་ལས་རྒྱབ་སྐྱོར་མཛད་དགོ་ཟེར། སྡང་བའི་གི་དགྲ་བྱང་ཕྱོགས་འདི་ཚུ་གི་བླ་དང་སྲོག་འདི་ཚུ་འཐབ་སྟེ་སྦེ་དེ་ལས་འདི་ཚུ་ལེན་ཚུགསཔ་གི་ཏེ་རྒྱབ་དང་དཔུང་གཉེན་ཏེ་འཕྲིན་ལས་འདི་ཚུ་མཛད་གནང་ཟེར། ད་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ཤར་གླིང་དཀར་སྟོད་ཀྱི་ས་ཆ་ནང་ལུ་དེ་ལས་འདི་བཟུམ་ཅིག་འབད་བ་ཅིན་ཏེ་དགུང་ལ་གྲགས་པའི་གཡུ་འབྲུག་ཨིན་ཟེར་མས། ནམ་མཁའ་ལུ་གྲགས་མི་འདི་ག་སྨོ་ཟེར་བ་ཅིན་གཡུ་འབྲུག་སྔོན་པོ་འདི་ཨིན་ཟེར་སླབ་མས། དེ་ལས་དེ་ར་མ་ཚད་ནམ་མཁའ་ལས་བབས་པའི་གི་ཐོག་འདི་ཨིན་ཟེར་སླབ་མས། དེ་ལས་དེ་གཉིས་བཟུམ་སྦེ་དེ་ལས་ང་བཀའ་བློན་འདན་མ་བྱང་ཁྲ་ཨ་ནི་གསུམ་ཨིན་ཟེར་མས། གླིང་དཀར་སྟོད་ལུ་ཨའོ་ཨིན་སྨ་རེ་ཟེར་ཡོད་སྨ་རེ་ཟེར། ད་ཨ་ནི་བཟུམ་སྦེ་གྲགས་མི་འདི་ཏེ་ནམ་མཁའ་ལུ་གཡུ་འབྲུག་སྔོན་མོ་ཨིན། དེ་ལས་ཏེ་བར་ན་ལུ་ཐོག་དམརཔོ་འདི་ཨིན། ས་གཞི་ལུ་གླིང་གི་བཀའ་བློན་འདན་མ་བྱང་ཁྲ་ཟེར། ང་བཅས་གསུམ་ལས་ང་བཅས་གསུམ་ལས་ངར་དང་ང་བཅས་གསུམ་ལས་རྒོདཔོ་ཕོ་ང་བཅས་གསུམ་ལས་དྲགཔ་ཏེ་ག་དང་ག་ཡང་མེད་ཟེར་སླབ་མས། ད་དེ་ལས་ད་དེ་ར་མ་ཚད་ང་གླིང་གི་དཔའ་བརྟུལ་འདན་མ་བྱང་ཁྲ་གི་ཁྱེད་ཧོར་གྱི་ཨམ་བཟུམ་མི་ཨམ་བཟུམ་འདི་ཚུ་གི་གདོང་མ་ལེནམ་འདི་ནམ་དང་ནམ་ཡང་མེད་ཟེར། ཁྱེད་ཧོར་གྱི་ཨ་ཕྲུག་ཆ་ཁྱབ་ནམ་ར་ནམ་འོང་ས་ཅི་རུང་ར་དེ་གི་གདོང་ལེན་འདི་ང་བཀའ་བློན་འདན་མ་བྱང་ཁྲ་གིས་ཏེ་མ་ལེནམ་འདི་རྩ་དང་སྤུ་ལས་ར་མེད་ཟེར། ད་དེ་ལས་ཏེ་མདའ་བཟུམ་ཅིག་འབད་ས་ཅི་རུང་ར་མདའ་ག་ཅི་དང་རྐྱབ་དགོ་རུང་ར་དེ་ལུ་ཏེ་མ་འཇམ་ཟེར་མི་འདི་འཇམ་པ་མ་ཚུདཔ་ཟེར་མི་འདི་རྩ་དང་སྤུ་ལས་ར་མེད་ཟེར། དེ་ལས་མདའ་མ་འཇམ་མ་ཤེས་རྐྱབ་ས་ཅིག་འདི་མ་ཕོག་པས་ཟེར་བའི་གི་སྲོལ་རྩ་དང་སྤུ་ལས་ར་མེད་ཟེར། དེ་འབད་ནི་འདི་གིས་ཉིནམ་ད་རིས་ཁྱོད་རའི་བསམ་བློ་ལེགས་ཤོམ་སྦེ་བཀོད་དེ་གིས་སྦེ་མནོ་བསམ་བཏང་ད་སྨ་རེ་ཟེར་སླབ་མས་ལགས། ཁྱོད་ཀྱི་ཁ་འདི་ཨམ་བཟུམ་སྦེ་ཨིན་པས་ཟེར་སླབ་པའི་གི་ལོ་རྒྱུས་ཨིན་པས། ཨམ་འདི་ཚུ་བཟུམ་སྦེ་ཁ་འདི་གིས་འདི་ཁྱོད་རྒྱལ་ར་རྒྱལ་ཟེར་སླབ་མས། གནམ་མེད་ས་མེད་སྐད་སོ་ཅིག་རྐྱབ། ཨམ་འདི་ཚུ་གིས་ད་ཨ་ནི་སྦེ་ཁྱོད་གནམ་ནུབ་མོ་སྤོ་ཏོ་གི་རྒྱབ་ཁར་འཛུལ་ཧོ་ཁོག་ནང་ལས་ཕར་ཤོང་ནང་ལས་ཕར་གནམ་མེད་ས་མེད་སྐད་རྐྱབ་ནི་ཡོད་ཟེར་སླབ་མས། དེ་ལས་དེ་ར་མ་ཚད་ཨམ་གི་ཚང་གི་ནང་འཛུལ་སྦེ་གནམ་མེད་ས་མེད་སྐད་རྐྱབ་ཡི་ཟེར་མས། ད་ཨ་ནི་འདི་ཨིནམ་འདྲས་ཟེར་མནོ་ཕར་གདོང་བཟང་འགྱོ་བ་ཅིན་ཨམ་འདི་ཚུ་འདི་ལ་གི་ལུང་གི་དང་ལྟ་ར་མེད་པར་བྱོག་འགྱོ་ཡི་ཟེར་སླབ་མས། དེ་བཟུམ་སྦེ་ཨམ་གི་སྐད་འདི་རྐྱབ་ས་འདི་ཚང་ནང་ཨིན་ཟེར་སླབ་མས། ཚང་གི་སྒོ་འདི་དང་ཁ་འབྱལ་འགྱོ་ཡི་ངང་ལས་ཨམ་འདི་ཚུ་ཚ་ཁ་ག་ནི་མི་ཚུད་པས། དེ་ལས་འདི་ལུ་འགྱོད་པ་སྐྱེ་བའི་གི་གཞི་ཅིག་ར་འོང་ཟེར་སླབ་མས། ད་ཨ་ནི་བཟུམ་སྦེ་རོ་ཁྱི་སྤྱང་ཁྱི་འདི་ཚུ་རོ་ཁྱི་ཁྱི་རྒན་འདི་ཚུ་དེ་ལས་འདི་གནམ་མེད་ས་མེད་ང་རྒྱལ་ཁ་སྐྱེས་ཏེ་གིས་སྦེ་ཧ་སྤོང་མི་ཨིན་ཟེར་སླབ་མས། ཏེ་ཨ་ནི་སྦེ་རོ་ཁྱི་སྤྱང་ཁྱི་འདི་ཚུ་རོ་ཁྱི་གང་མི་གོ་མི་འདི་ཚུ་གིས་ང་རྒྱལ་ཁ་སྐྱེས་ཏེ་གིས་སྦེ་རོགས་ཀྱི་ལྷ་བུ་ཐ་མ་ཕོ་དཔའ་བོ་འདི་ཚུ་གིས་དེ་ལས་འདི་གིས་སྦེ་བླུགཔ་ད་ལུ་རོ་ཁྱི་རང་གི་སྲོག་འདི་དེ་ལས་ཨ་ནི་སྦེ་ང་རྒྱལ་ཁ་སྐྱེས་ཧ་སྤོང་མི་ཟེར་རོགས་ཀྱིས་གིས་སྦེ་བླུགཔ་ད་ལུ་རང་གི་སྲོག་འདི་ད་ཨ་ནི་ནང་ལུ་བཅད་བཏང་མི་ཟེར་མས། ད་ཨ་ནི་གི་སྐབས་ལུ་དཔེ་ཨ་ནི་བཟུམ་སྦེ་དེ་ལས་འདི་འོང་སྨ་རེ་ཟེར་མས། ཁྱོད་གནམ་མེད་ས་མེད་ཁ་གིས་ཨ་ནི་སྦེ་སྡོདཔ་མས། ཏེ་ཨ་ནི་སྦེ་འབདཝ་མས། ཚ་ཁ་ཚུ་ཁ་མི་ཚུད། ད་ལྟོ་ལས་ར་མནོ་བསམ་བཏང་ཟེར་སླབ་མས། ད་མ་བློ་འགྱོད་སྐྱེ་འོང་སྨ་རེ་ཟེར། ཁྱོད་ཀྱིས་སླབ་ཚེ་ང་མ་མཐོང་ལོ་ཟེར། གླིང་གིས་གླིང་དཀར་སྟོད་ལུ་དམག་རྐྱབ་འོང་། གླིང་ག་ཨ་ནི་སྦེ་གཏོར། དེ་ལས་འདི་དཔའ་བརྟུལ་འདི་ཚུ་བསད་པའི་སྐབས་སུ་ལུ་ཁྱོད་ང་མ་མཐོང་ཟེར་སླབ་སྡོདཔ་སྨོ། ཁོ་གིས་གླུ་བཏངམ་ད་ལུ་ཁྱོད་ཧོར་གྱི་དམག་འདི་གླིང་ལུ་དེ་ལས་ཨ་ནི་སྦེ་འོང་མི་གི་སྐབས་ལུ་ཁྱོད་ཀྱིས་ང་གླིང་གི་བཀའ་བློན་དཔའ་བརྟུལ་འདན་མ་བྱང་ཁྲ་ང་མ་མཐོང་ཟེར་སླབ་མི་འདི་ཁྱོད་མིག་ཏོ་ཞརཝ་དམག་ལུ་འོངམ་ཨིནམ་འདྲས་མེན་ན་ཟེར་སླབ་མས། གཞན་ཁྱོད་ཧོར་གྱི་དམག་གླིང་ལུ་འོང་མི་སྐབས་ལུ་ཧོར་གྱི་གདོང་མ་ལངམ་ རྩ་དང་སྤུ་ལས་ར་མེད་ཟེར་མས། ང་ག་ཏེ་ར་འོང་སོང་ཅི་རུང་གདོང་བཟང་སྟེ་ར་ལུས་ཅི། ད་ཨ་ནི་གི་སྐབས་ལུ་ཁྱོད་ཀྱིས་ང་མ་མཐོང་ཟེར་སླབ་མི་འདི་ང་ལྟཝ་ད་ལུ་ཁྱོད་ཧོར་གྱི་དམག་གླིང་ལུ་འོང་མི་སྐབས་སུ་ལུ་ཁྱོད་མིག་ཏོ་ཞརཝ་སྦེ་དམག་ནང་འོངམ་ཨིནམ་འོང་ནི་མས་ཟེར་སླབ་མས། དེ་གི་སྐབས་ལུ་བཏང་ཡི་ཟེར་སླབ་མས། གུར་དཀར་གྱི་དཔོན་གུར་དཀར་ཁོ་རའི་གི་བློ་གཏད་ཧིང་གཏད་ཨ་ནི་སྲས་ཁྲི་བཙུན་གཡུ་ཡག་ཟེར་མི་འདི་དང་དེ་ལས་ཏེ་རིག་པའི་གཅེས་ཕྲུག་ལྕོག་དམར་ཟེར་བདུད་ཀྱི་ཤན་པའི་ཨ་ནི་འདི་ཚུ་ང་གིས་གཏན་ལ་ཕབ་ཅི་ཟེར། དམིགས་བསལ་སྦེ་ར་ཧོར་བདུད་ཀྱི་ཤན་པ་རྨེ་རུ་རྩེ་གི་སྐབས་ལུ་འདི་ང་སྤོ་བཀོ་ཡི་མེན་ན་ཟེར། ད་ཨ་ནི་འདི་ཚུ་ག་ར་འབད་མི་འདི་འདན་མ་བྱང་ཁྲ་ང་ཨིན་པ་ཡ་ཟེར། དེ་འབད་ནི་འདི་གིས་ང་ཧོར་གྱི་དམག་འཐབ་སྟེ་གི་སྦེ་རྟགས་མ་མ་ལེནམ་ཟེར་མི་འདི་རྩ་དང་སྤུ་ལས་ར་མེད། ལྟ་བུ་ན་བུ་ར་རྟགས་མ་ལེན་ཏེ་ར་སྡོད་པས། ཁྱོད་ཀྱིས་ང་ཨ་ནི་མ་མཐོང་ཟེར་སླབ་ས་ཅི་རུང་ར་ཁྱོད་མིག་ཏོ་མེད་ནི་འདི་གིས་མ་མཐོང་ཟེར་སླབ་ས་ཅི་རུང་ར་ད་རྣམ་ཅོ་གིས་གོ་ནི་གི་མཚམས་ཚོད་ཅིག་ཁར་འདི་ལྷོད་ར་ལྷོད་ཅི་ཡི་ཟེར། ག་ཅི་སྦེ་ཟེར་བ་ཅིན་ཧོར་གྱི་རྒྱལཔོ་གུར་དཀར་ཨིན་མས། གུར་དཀར་ཁོ་རའི་གི་དོན་ཧིང་བཟུམ་མའི་གི་སྲས་འདི་སྲས་ཁྲི་བཙུན་ཟེར་མི་འདི་ཁོ་ཡང་ང་གིས་ད་ཨ་ནི་སྦེ་བསྒྲལ་བཏང་སྟེ་ཡི། ད་ཨ་ནི་འདི་ཚུ་ཁྱོད་ཀྱིས་མིག་ཏོ་མེད་ནི་འདི་གིས་མིག་ཏོ་གིས་མ་མཐོང་ཟེར་སླབ་རུང་ར་ད་འདི་རྣམ་ཅོ་གོ་ནི་གི་དུས་ཚོད་འདི་རན་ར་རན་ཅི་སྨ་རེ་ཟེར་སླབ་མས། ད་ཁྱོད་ཧོར་གྱི་ས་ཆ་འདི་དང་ཧོར་གྱི་མི་ཁྱེད་ཆ་ཁྱབ་སྤོ་ཏོ་བཟུམ་ཅིག་ཨིན་ཟེར་སླབ་མས། སྤོ་ཏོ་འདི་ལུ་ཐོག་དམརཔོ་འདི་གི་གདོང་འདི་བསྟན་ཚུགས་མི་ཚུགས་ཚར་ཅིག་བལྟ་ཟེར་སླབ་མས། ད་མདོར་བསྡུ་བ་ཅིན་ཁྱོད་ཁ་འདི་ཁར་བཀལ་སྡོད་དེ་གི་སྦེ་ཁྱོད་ཁ་འདི་གིས་དོན་ངོ་མ་ལུ་ལྷོདཔ་ད་ག་ལུ་ལག་ལེན་འདི་ཁར་ལྷོདཔ་ད་ལུ་ཚགས་ཁར་ཚུད་ག་མ་ཚུད། ངེ་གི་གདོང་འདི་ཁྱོད་ཀྱིས་བཟེད་ཚུགས་མི་ཚུགས་ཚར་ཅིག་བལྟ་སྨ་རེ་ཟེར་སླབ་མས། ཁྱོད་ཁ་འདི་སྤོ་ཏོ་བཟུམ་སྦེ་གནམ་མེད་ས་མེད་རྒྱལཝ་མས་ཟེར་སླབ་མས། དོན་ཧིང་འདི་བལྟཝ་ད་ལུ་ཨམ་བཟུམ་ཅིག་ར་ཨིན་པས་ཟེར་མས། དོན་ཧིང་ག་ནི་མི་སྲིད་པས་ཟེར་མས། མི་ཁྱོད་ཀྱི་མི་འབྱུང་ཁུངས་མེདཔ་ཁྱོད་ཀྱི་བློ་འདི་ཁྱོད་ཀྱི་བློ་འདི་གནམ་སོ་ཁ་སྐྱེས་པའི་གི་རླུང་བཟུམ་ཅིག་ར་ཨིན་པས་ཟེར་སླབ་མས། དོན་དག་ག་ནི་མེད་པར་ཤར་ཤར་ཟེར་ཨ་ནི་བཟུམ་སྦེ་དེ་ལས་ཏེ་རླུང་འདི་ག་དེམ་ཅིག་ཤུགས་ཆེ་གནམ་སོ་ཁ་གི་རླུང་ཤུགས་ག་དེམ་ཅིག་ཆེ་ག་དེ་སྦེ་འཇིགས་སྐྲག་ཡོད་རུང་ར་རླུང་འདི་གིས་དོན་དག་ག་ནི་སྟོན་ནི་མེད་ཟེར་མས། ཨ་ནི་བཟུམ་སྦེ་ཁྱོད་ཀྱི་བློ་འདི་ཁ་ལས་ཐོན་ཚད་ཅིག་སླབ་སྦེ་དོན་དག་ག་ནི་མེད། རོགས་ཀྱི་ཆ་བཞག་ག་ནི་མེད་པའི་གི་བློ་ཙང་ཙང་ཨིན་པས་ཟེར་སླབ་མས། ད་ཁོ་གི་ལག་པ་གི་ཞགསཔ་འདི་བཅུག་སྟེ་གི་སྦེ་འདན་མ་འདི་བཟུང་ནི་ཟེར་སླབ་དོ་སྨོ། ཁོ་གི་ཞགསཔ་འདི་སྤྱིར་བཏང་གི་ད་འདི་ཐེའུ་རང་གིས་བྱིན་གྱིས་བརླབས་པའི་ཞགསཔ་འབད་ནི་འདི་གིས་ཞགསཔ་ནང་ཚུད་པ་ཅིན་མི་ཕལ་པ་འབད་བ་ཅིན་ཏེ་སྤར་ཡང་མི་ཐེག་བཏོག་ཡང་མི་ཚུགས་ཟེར་སླབ་མས། ད་དེ་འབད་ནི་འདི་གིས་ཁོ་གིས་སླབ་མས། ཁྱོད་ཀྱིས་སླབ་དེ་མེན་ན། ཁྱོད་ཀྱི་ལག་པ་གི་ཞགསཔ་འདི་ད་རིས་ངེའི་ཁ་ལུ་བཅུག་ཞིན་ན་སྦེ་ངེ་གི་ཨོལ་ལྐོག་ཁ་ལུ་དེ་ལས་ཏེ་བཙུགས་ཞིན་ན་བཟུང་ད་ནི་ཟེར་སླབ་མས་ཟེར་མས། ཁྱོད་འདི་ཁྱོད་རའི་གི་ཞགསཔ་འདི་ར་ཨིན་ཡང་འདྲཝ་སྦེ་སླབ་མས་ཟེར་མས། ང་གིས་བལྟཝ་ད་ཁྱོད་ཀྱི་ལག་པར་བཤེད་མི་གི་ཞགསཔ་འདི་མི་བཟུང་ནི་གི་ཞགསཔ་སྐྱེས་པ་དཔའ་བོ་བཟུང་ནི་གི་ཞགསཔ་མེན་པར་ར་བཏགས་ནི་གི་ཐགཔ་བཟུམ་ཅིག་ར་ཨིན་པས་ཟེར་སླབ་མས། ར་བཏགས་ཞིན་ན་སྦེ་འཁྱིད་འགྱོ་ནི་གི་ཐགཔ་བཟུམ་ཅིག་མ་གཏོགས་ཅིག་ལུ་ཁྱོད་ཀྱི་ཞགསཔ་འདི་ང་བལྟཝ་ད་ལུ་འཇིགས་སྐྲག་ཅིག་དང་འདྲོག་སི་སི་ཅིག་དང་མ་འདྲཝ་ཁྱད་དུ་འཕགས་པ་ཅིག་ཏེ་ག་ནི་མ་མཐོང་མས་ཡ་ཟེར་སླབ་མས། ཏེ་ཁྱོད་ཧོར་གྱི་མི་འདི་ཚུ་གིས་ཧོར་གྱི་རྒྱལ་བློན་འདི་ཚུ་གིས་ང་བཅས་གླིང་དཀར་སྟོད་ཀྱི་རང་བཙན་འདི་འཕྱོག་ནི་ཟེར། གླིང་དཀར་སྟོད་ཀྱི་རང་བཙན་འདི་རྩ་མེད་བཟོ་ནི་ཨིན་ཟེར་མནོ་བསམ་བཏང་འོང་མས་ཟེར་སླབ་མས། ད་རྩ་མེད་བཟོ་ནི་གི་བསམ་པ་ངན་པ་མནོ་བསམ་བཏང་ཞིན་ན་སྦེ་མཐའ་མ་རྩ་མེད་བཟོ་རནམ་ད་ལུ་ག་ཨིན་སྨོ་ཟེར་སླབ་མས། ང་བཅས་གླིང་དཀར་སྟོད་ཀྱི་རང་བཙན་འདི་སྨོ། གླིང་དཀར་སྟོད་ཀྱི་རྒྱལ་བློན་ཆ་ཁྱབ་སྨོ། ཁྱེད་ཧོར་གྱི་རང་བཙན་འདི་དང་ཧོར་གྱི་རྒྱལ་བློན་འདི་ཚུ་ཨིན་སྨོ་ཟེར་སླབ་མས་ལགས། ཁྱོད་ཀྱིས་འོང་ཡི་ཟེར་མས། ཧེ་མ་ང་བཅས་གླིང་དཀར་སྟོད་ལུ་རང་རང་སོ་སོ་གི་ཕ་གཞིས་བཟུང་། རང་རང་སོ་སོ་གི་རང་བཙན་རང་རང་སོ་སོ་གི་རྒྱལ་ཁབ་བདག་འཛིན་འབད་སྡོད་དོ་ལུ་ཁྱེད་ཀྱི་ལུང་པ་དམག་གིས་བཀང་སྟེ་གི་སྦེ་ད་ཨ་ནི་སྦེ་དཔའ་བོ་རྒྱ་ཚ་ཞལ་དཀར་གྱིས་གཙོས་པའི་གི་ད་ཨ་ནི་སྦེ་པ་ཏི་མ་ཧེ་བཟུམ་ཅིག་ཁྱེད་ཀྱིས་ཨ་ནི་སྦེ་དེ་ལས་དེ་སྦེ་ཡི་ཟེར་ཨིན་པས། ད་དེ་གི་ལན་འདི་ཨ་ནི་དུས་ཅི་གི་ལོ་ནང་ཨིན་སྨ་རེ་ཟེར། དུས་ཅི་གི་ལོ་ནང་ལུ་ལེནམ་ཨིན་ཟེར། ཨ་ནི་ཧེ་མ་གི་ལན་འདི་ཁྱེད་ཀྱི་ཧོར་གྱི་ཐང་རོ་གིས་བཀང་། དེ་ལས་འདི་ཆུ་ཡོད་ས་ཅིག་ཁྲག་གིས་བཀང་། ད་ཨ་ནི་སྦེ་འབད་སྦེ་ད་གླང་རྒན་བཟུམ་མའི་གི་གུར་དཀར་རྒྱལཔོ་ཁོ་དེ་ལས་གོ་རྒྱུ་ཚོར་རྒྱུ་དྲན་རྒྱུ་ག་ནི་མེད་པར་ཁོ་ར་གླང་ཉལཝ་དེ་ཉལ་ཏེ་ར་སྡོད་སྦེ་ནམ་ཅིག་གི་ཚེ་ཁོ་གི་སྒལ་ཏོ་ཁ་ལས་མར་ལུ་གཉའ་ག་ཅིག་བཏོན་ནི་གི་དུས་ཚོད་དེ་རན་ར་རན་ཅི་ཨིན་ཟེར། ད་དེ་ར་མ་ཚད་ཁྱེད་ཀྱིས་མར་ལས་ཧོར་གྱི་མེན་ང་བཅས་གླིང་གི་རྒྱུ་ནོར་ལོངས་སྤྱོད་ནང་རྟེན་འདི་ཚུ་འཕྱོག་པ་མ་ཚད་སེང་ལྕམ་དེ་ཁྱོད་ཀྱིས་དེ་སྦེ་འཁྱིད་ཡར་སོ་ཡི་ཟེར་སླབ་མས། ད་ཨ་ནི་འདི་དུས་ཅི་གི་ལོ་ནང་ལུ་ང་བཅས་ར་གི་ལག་པར་ད་འཁོར་ནི་གི་དུས་ཚོད་ཨིན་ཟེར་སླབ་མས། ད་དུས་ཅི་ཧེ་མ་འབག་མི་འདི་ལེན་ནི་གི་དུས་ཚོད་འདི་དུས་ཅི་ཨིན་སྨ་རེ་ཟེར། ངེ་གི་ལགཔ་གཡས་པ་ལུ་ཡོད་པའི་གི་མདའ་འདི་དེ་ལས་ཏེ་མདའ་འདི་རྐྱབ་བཟུམ་ཅིག་འབད་བ་ཅིན་ནམ་མཁའ་གི་ཐོག་བཟུམ་སྦེ་ཨིན་ཟེར་སླབ་མས། ཐོག་དམརཔོ་བཟུམ་སྦེ་ཨིན་ཟེར། ད་རིས་འདི་ཁྱོད་ལུ་རྐྱབ་བཤལ་ད་ནི་ཟེར་སླབ་མས། ཁྱོད་ཞགཔ་ལུ་སྤྲོ་བ་ཡོད་པ་ཅིན་ང་ཞགཔ་འདི་ར་ཏེ་བཅུག་ད་ནི་ཨིན་ཟེར་སླབ་མས། ད་རིས་ངེ་གི་མདའ་འདི་ཁྱོད་ལུ་རྐྱབ་བཤལ་ད་ནི་ཨིན་ཟེར་སླབ་མས། ངེ་གི་ལགཔ་གཡོན་མ་ལུ་བཤེད་མི་གི་གཞུ་འདི་འཐེན་པ་ཅིན་ཏེ་གཞུ་འདི་འཐེན་ཏེ་གི་སྦེ་བླུག་པ་ཅིན་ས་ཡི་གི་བྱག་དང་རྡོ་འདི་ཚུ་དེ་ལས་ཏེ་གཏོར་བཏང་མི་ཟེར་མས། ཏེ་གཞུ་འདི་གི་ས་ཧེ་འདི་བྱག་བཟུམ་སྦེ་ཡོད་ཟེར་སླབ་མས། ད་རིས་ཏེ་འཐེན་བཤལ་ད་ནི་ཟེར་སླབ་མས། ད་རིས་ཏེ་མ་འཐེན་བཞག་ད་ནི་ཟེར་སླབ་མས། ངེ་གི་ལག་པར་བཤེད་མི་གི་མཚོན་ཆ་འདི་ཟེར་སླབ། འཆི་བདག་གཤིན་རྗེ་གི་ལག་པ་གི་ཁྲམ་ཤིང་བཟུམ་ཅིག་ཡོད་ཟེར་སླབ་མས། དེ་གཡུག་བཟུམ་ཅིག་འབད་བ་ཅིན་མི་འདི་ག་ར་ག་འབད་རུང་དེ་གི་ཁ་ལས་ཐར་བ་མི་སྲིད། ཨིན་རུང་ད་རིས་ཏེ་གཡུག་བཤལ་ད་ནི་ཨིན་ཟེར་སླབ་མས། ཁྱོད་ཞགཔ་ལུ་རང་དབང་ཐོབ་པའི་གི་བུ་ཅིག་ཨིན་ཟེར། ཞགཔ་གཞན་དང་མ་འདྲཝ་ཅིག་ཡོད་ཟེར་དེ་བཅུག་ནི་ཨིན་ཟེར་སླབ་པ་ཅིན་ཏེ་ང་ཡང་ཏེ་དེ་ར་ཨིན་ཟེར་མས། ང་ཡང་ཞགཔ་ལག་པར་བཤེད་སྡོད་མི་གི་མི་ར་ཨིན་ཟེར་སླབ་མས། ཞགཔ་བཅུག་མ་ཤེས་པའི་ང་ཡང་མེན་ཟེར་སླབ་མས། ཁྱོད་ཀྱིས་ཞགཔ་བཅུག་ཞིནམ་ང་ཡང་ཞགཔ་དེ་ར་བཅུག་ནི་ཨིན་ཟེར་སླབ་མས། ཞགཔ་ཁྱོད་ཀྱིས་འཕང་ང་གིས་འཕང་ནི་ཨིན་ཟེར་མས། ད་ཁྱོད་ཀྱི་ཞགཔ་འདི་བཟུམ་སྦེ་ངེ་གི་ལགཔ་གཡས་ལུ་བཟུང་མི་གི་ཞགཔ་འདི་དཀརཔོ་ཅིག་ཡོད་དོ་མས། ཨ་ནི་འདི་འཆོར་མེད་ནམ་མཁའི་འཕྲུལ་ཞགས་ཟེར་སླབ་ཨིན་ཟེར་མས། འདི་ཞགཔ་འདི་བཅུག་པ་ཅིན་ཏེ་བཟུང་མ་ཚུགས་ཟེར་བ་མེད། བཟུང་ཚར་ཞིནམ་ལས་རྩ་ལས་ཕུ་ལས་ར་ཕར་ཤོར་ནི་ཟེར་བ་མེད་ཟེར་མས། མ་ནི་མེད་པའི་གི་ནམ་མཁའ་འཕྲུལ་གྱི་ཞགཔ་ཟེར་སླབ་ཨིན་ཟེར་མས། ད་ཨ་ནི་བཅུགཔ་ད་ལུ་ཞགཔ་འདི་ཁ་ལུ་འོད་ཡོད་དོ་ཡོད་ཟེར་མས། འོད་ཟེར། ཨ་ནི་འདི་ཉི་ཟེར་འཕྲུལ་གྱི་ཞགཔ་ལུ་ཟླ་ཟེར་འཕྲུལ་གྱི་ཨ་ལོང་ཟེར་མི་འདི་བཏགས་ཏེ་ཡོད་དེ། ཨ་ནི་འདི་ད་རེས་ང་ཞགཔ་འདི་བཅུག་ནི་ཨིན། སྟེང་ལྷ་ཡི་གི་བུ། ཨ་ནི་ཆ་ཁྱབ་ཀྱིས་ད་རེས་ཁྱེད་ཆ་ཁྱབ་ཀྱི་གྲོགས་དང་དཔུང་ད་ངེ་གི་ཞགཔ་འདི་བཅུགཔ་ད་ལུ་དེ་གི་གྲོགས་དང་དཔུང་ཁྱེད་ཀྱིས་མཛད་དགོ་འོ་ཟེར། ད་ངེ་གི་ཞགཔ་འདི་ག་ཏེ་བཅུག་ནི་སྨོ་ཟེར་བ་ཅིན་ད་རེས་ཁྱོད་ཀྱི་ཨོལ་ལྐོག་ཁ་ལུ་བཀོ་ནི་ཨིན་ཟེར། ཨ་ནི་འབད་ཞིནམ་ལས་བསྟན་པའི་དགྲ་ཧོར་གྱི་བ་དུར་འདི་གཅིག་དང་གཉིས་འབད་ས་ཅིག་རུང་ར་ལག་པར་ཐོབ་ས་ཅིག་རུང་བཏུབ་ཟེར། ད་ཨ་ནི་བཟུང་ཞིནམ་ལས་བསད་པའི་གི་གསོད་ཐངས་འདི་ད་ཨ་ནི་སྦེ་དོན་ཧིང་དམརཔོ་ཐང་ལུ་བཏོན་ཏེ་གི་སྦེ་ད་ཨ་ནི་སྦེ་བསད་ནི་ཨིན་ཟེར། ཁ་ཙ་ཉིནམ་ཁ་ཙ་ཁ་ཉིནམ་གི་ཉིནམ་འདི་ལུ་དཔའ་བོ་གནམ་ཡང་ཐོག་འབེབས་ཟེར་མི་འདི་ང་བཅས་ཀྱི་ཧོར་གྱི་མི་གིས་བསད་ཅི་ཟེར་སླབ་མས། བསད་པའི་གི་བསད་ཐངས་འདི་གཞན་བཟུམ་སྦེ་མ་བསད། ཁྱོད་ཀྱི་མིག་གིས་མཐོང་ཅི་ག་ཟེར། ད་ཨ་ནི་དཔའ་བོ་གནམ་ཡང་ཐོག་འབེབས་འདི་ང་བཅས་ཀྱིས་བསད་པའི་སྐབས་ལུ་ཁྱོད་ཀྱི་མིག་ཏོ་གིས་མ་མཐོང་པ་ཅིན་ད་རིས་ང་སླབ་གེ་སྨ་རེ་ཟེར་སླབ་མས། ཁྱོད་ལུ་ད་བཤད་པ་རྐྱབ་གེ་ཟེར་མས། ཁོ་དང་པ་ར་ས་ཁ་ལུ་ཐགཔ་བཏགས་བསྡམས་བཞག་སྦེ་དང་པ་མ་བསདཔ་ལས་ཁོ་གི་ལྕེ་འདི་བཏོག་ཅི་ཟེར་སླབ་མས། ཨ་ནི་ལྕེ་འདི་ག་ནོ་ཁ་ལས་ག་ནོ་ཐོན་ནི་འདི་ལྕེ་འདི་འབད་ནི་འདི་གིས་མ་ཤིཝ་ལས་དང་པ་ར་ལྕེ་འདི་བཏོག་དགོ་ཡི་ཟེར་སླབ་མས། ད་དེ་ལས་མིག་ཏོ་འདི་ལེགས་ས་བལྟ་ས་ངན་ས་བལྟ་ནི་འདི་གིས་དཔེ་ངན་པ་བལྟ་མི་འདི་མིག་ཏོ་འདི་འབད་ནི་འདི་གིས་དེ་ལས་མིག་ཏོ་འདི་བཏོན་དགོ་ཡི་ཟེར་ཨིན་པས་ལགས། ད་དེ་ལས་མནོ་བསམ་ལེགས་ཤོམ་བཏང་ས་མནོ་བསམ་ཟོག་བཏང་མི་འདི་དོན་ཧིང་འདི་འབད་ནི་འདི་གིས་མ་ཤིཝ་ལས་ར་རྩིས་འགྲོ་གི་བར་ན་ཁོ་ལས་དོན་ཧིང་འདི་ཨ་ནི་སྦེ་བཏོན་ཏེ་གི་སྦེ་ཁོ་ཨ་ནི་སྦེ་བསད་ཅི་ཟེར་སླབ་མས། ཨ་ནི་བཟུམ་སྦེ་ཉིནམ་ད་རེས་ཁྱོད་བསད་པའི་གི་བསད་ཐངས་འདི་ང་ཁྱོད་ཀྱིས་བཟུང་འཁྱིད་ཞིནམ་ལས་ཨ་ནི་སྦེ་བསད་ནི་ཨིན་སྨ་རེ་ཟེར། དེ་གི་སྐབས་ལུ་དུག་ཟ་ཟཝ་བཟུམ་གྱི་བྲོ་བོ་ཅིག་ཨ་ནི་དུག་ཧ་ལ་ནག་པོ་ཟེར་མི་འདི་ཟཝ་ད་གི་གནམ་མེད་ས་མེད་ཤུགས་ཡོད་ནི་འདི་གིས་ཟུག་ཡོད་ཟེར་སླབ་མས། ཨ་ནི་བཟུམ་སྦེ་ཁྱོད་དུག་ཧ་ལ་ནག་པོ་འདི་ཟ་ཟཝ་བཟུམ་གྱི་བྲོ་བོ་ཅིག་ཁྱོད་མྱོང་བཅུག་གེ་སྨ་རེ་ཟེར་མས། ཨ་ནི་བྲོ་བོ་འདི་ཞིམ་ཧེ་ག་དེ་སྦེ་ཡོད་ག་ཁྱོད་ལུ་བལྟ་བཅུག་གེ་སྨ་རེ་ཟེར། ད་ཁྱོད་ར་ང་གླིང་འདན་མ་གི་རྒྱང་གྲགས་ཀྱི་ཐགཔ་ཡ་ངེ་གི་བྱམས་ཆེ་ལོག་ག་མི་ལོག་ཅིག་ཁྱོད་ར་བལྟ་སྨ་རེ་ཟེར། ད་གླིང་རྒྱལ་པོའི་གི་དགྲ་ལྷ་འདི་ཚུ་ག་དེ་ཚུན་ཚོད་མཐུ་སྟོབས་ནུས་པ་ཡོད་ག་མེད་ག་བལྟ་སྨ་རེ་ཟེར། ང་ད་རེས་ཁྱོད་ཁོ་མགུ་ཏོ་ཁ་ལུ་གི་གསེར་ཕྲུག་བཙུགས་ཏེ་ཡོད་དོ་མས། རྔ་ཕྲུག། ཨ་ནི་འདི་ཚུ་བཙུགས་མི་གི་མི་ཁྱོད་ད་རེས་ང་གིས་བཟུང་སྟེ་གི་སྦེ་འཁྱིད་འགྱོ་ནི་ཨིན་ཟེར་ཏེ་འདན་མ་བྱང་ཁྲ་འདི་གླུ་ཨ་ནི་སྦེ་བཏང་སྡོད་པའི་ཨིན་ཟེར་སླབ་མས། གླུ་བཏང་སྡོད་པའི་གི་བར་ན་ཁོ་ལུ་ར་ལགས་ཨ་ནེམ་མཚམས་ཨ་ནེམ་ཅིག་ཁར་ལྷོདཔ་ཅིག་གླུ་མཇུག་མ་རྫོགསཔ་ཙམ་ཅིག་ཁ་ལས་ཁོ་གིས་ཕར་ལས་མུ་སྟེགས་རྒྱ་ནག་འདི་གི་ཞགཔ་འདི་ཏེ་འདན་མ་བྱང་ཁྲ་འདི་ལུ་བཙུགས་ད་ཡི་ཟེར་ཨིན་པས་ལགས། ད་ཏེ་འདན་མ་གིས་དེ་འཕྲོ་ལས་ནཱ་ལས་ཕར་ཞགཔ་འདི་ཕར་ད་བཙུགས་ད་ལུ་ཏེ་ཨ་ཙི་ཙི་དེ་ལས་ཏེ་བཙུགས་འདི་ཁོ་ཧ་སོ་ལོ་ཟེར་ཨིན་པས་ལགས། འདན་མ་བྱང་ཁྲ་གི་ཞགཔ་འདི་འོ་འདི་ཁོ་གི་ཞགཔ་འདི། ད་ཨ་ནི་ཧ་སོང་ནི་འདི་གིས་མུ་སྟེགས་རྒྱ་ནག་གི་ཞགཔ་འདི་ཏེ་འདན་མ་བྱང་ཁྲ་གིས་དེ་ལས་ཏེ་ཨོལ་ལྐོག་ཁ་ལུ་རླུང་གནགཔོ་ཅིག་དང་གཅིག་ཁར་སྦེ་རླུང་མ་དང་བཅས་སྦེ་འབད་ཞིནམ་དེ་ལས་ཁོ་གི་ཨོལ་ལྐོག་ཁ་ལུ་ཚུད་ཅི་ཟེར་ཨིན་པས་ལགས། ད་དེ་གི་སྐབས་ལུ་སྤྱིར་བཏང་གི་ད་ཨ་ནི་ཁོ་གི་ཞགཔ་འདི་ལུ་ཐེའུ་རང་གི་དེ་ལས་ཏེ་ནུས་པ་ཡོདཔ་སྦེ་འབད་ནི་འདི་གིས་སྤྱིར་བཏང་གི་ཞགཔ་བཟུམ་མེན་ནི་འདི་གིས་དེ་ལས་ཏེ་བཏབ་སའི་ཞགཔ་བཙུགས་སའི་ཅིག་འདི་ཚུད་སའི་ཅིག་འདི་རྩ་ལས་ར་ཐར་མི་ཚུགས་ཟེར་མས། ད་ཨིན་ཟེར་ཅི་རུང་ར་འདན་མ་བྱང་ཁྲ་འདི་ཚུ་ཁོང་མཚོན་ཆ་མ་འགྱོ་བའི་གི་རིགས་ཨིན། ཁོང་ཆ་ཁྱབ་འདི་སྟེང་ལྷ་ར་ཨ་ནི་བཀོད་བཀོདཔ་འབད་ནི་འདི་གིས་ཁོང་ལུ་རྩ་དང་སྤུ་ལས་ར་མཚོན་ཆ་འགྱོ་ར་མི་འགྱོ། ཏེ་ཁོང་དམག་ནང་རྩ་དང་སྤུ་ལས་ར་ཤི་ར་མི་ཤི། ད་ཨ་ནི་འབད་ནི་འདི་གིས་དེ་གི་ནང་དོན་ཉིད་ལས་ཁོ་གི་མཚོན་ཆ་འདི་ཚུ་ཏེ་གཞན་དང་མ་འདྲཝ་སྦེ་ཡོད་ནི་འདི་གིས་དེ་ལས་ཏེ་འདན་མ་བྱང་ཁྲ་འདི་གིས་དེ་འཕྲོ་ལས་ར་དེ་ལས་ཏེ་གྱི་ཅུང་འདི་བཏོན་ཐེངས་མ་གཅིག་དེ་ལས་ཏེ་གཡུག་པའི་གི་ནང་ན་ར་ཁོ་གི་ཞགཔ་འདི་བཅད་བཀོ་ད་ཡི་ཟེར་ཨིན་མས་ལགས། ད་དེ་ལས་ཏེ་འདན་མ་གི་ཞགཔ་འདི་ཏེ་ཞགཔ་གཞན་དང་མ་འདྲཝ་སྦེ་འབད་ནི་འདི་གིས་ཉི་ཟེར་འཕྲུལ་གྱི་ཞགཔ་འདི་ནཱ་ལས་ཕར་སྦེ་ཡུད་ཐེངས་གཅིག་གི་ནང་འཁོད་ལུ་བཙུགས་ད་ལུ་ཏེ་ཁོ་གི་ཨོལ་ལྐོག་ཁ་ལུ་ཀྲིག་ཀྲི་ཚུད་སོང་ཟེར་ཨིན་མས་ལགས། ད་དེ་ལས་ཏེ་ཁོ་གི་ཚུད་པའི་སྒང་ལས་ཨོལ་ལྐོག་ཁར་ཚུད་ནི་འདི་གིས་ཚུར་འཐེན་པའི་སྒང་ལས་ད་དེ་ལས་ཏེ་ཞགཔ་འདི་བཏོག་མ་ཚུགས་པས། དེ་ལས་ཏེ་ཨོལ་ལྐོག་བསྡམས་ཏེ་གི་སྦེ་ཏེ་གྲི་བདའ་སྟེ་འཐེན་པའི་སྒང་ལས་དེ་ལས་གླིང་གི་སྒར་འགེམས་ཏེ་གི་སྦེ་ཏེ་སུ་ལོང་ལོང་སྦེ་ད་ཨ་ནི་སྦེ་གྲི་བདའ་ཡར་སོ་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་སྲས་དགྲ་ལྷ་རྩེ་རྒྱལ་དང་དེ་ལས་ཏེ་གཟའ་བདུད་ཨམ་ནག་གཉིས་འདི་ཏེ་དེ་ནང་ལུ་ཏེ་གྱི་ཅུང་གི་ཐོག་ལས་སྦེ་ཏེ་དེ་ནང་ལུ་འཐབ་པའི་གི་སྐབས་སུ་ལུ་དེ་ལས་ཏེ་གཅིག་གིས་གཅིག་གི་ཁས་གཏོང་མ་ཚུགས་ཟེར་མས། ཡུདཔ་ཅིག་ཁ་ལས་ཏེ་གཟའ་བདུད་ཨམ་ནག་འདི་གིས་མཚམས་ཚད་པའི་ཁུངས་སྦེ་ཏེ་ཨ་ཙི་ཙི་རྒྱབ་བཤུད་རྐྱབ་སྟེ་གི་སྦེ་བྱོག་སོང་ཡི་ཟེར་ཨིན་པས། ཏེ་དེ་གི་སྐབས་ལུ་དགྲ་ལྷ་རྩེ་རྒྱལ་འདི་བར་སེང་མ་འགྱོ་མ་དེ་ལས་ཏེ་དོ་རུང་གྱི་ཅུང་འཕྱར་ཏེ་གི་སྦེ་གཡུག་རྒྱུག་པའི་གི་སྐབས་སུ་ལུ་དེ་ལས་ཏེ་ཁོ་ལུ་སྤྲུལ་པ་ཅིག་ཡོད་ནི་འདི་གིས་ཁོ་གིས་ཐེའུ་རང་གི་རྒྱབ་མཛད་དེ་གི་སྦེ་ཧོར་གྱི་ལྷ་ཐེའུ་རང་འདི་གིས་སྦེ་ཐེའུ་རང་ནག་པོ་འདི་གི་རྒྱབ་མཛད་དེ་གི་སྦེ་ཞིནམ་ཨ་ནི་རླུང་འཚུབ་ཅིག་དང་བཅས་པའི་སྦེ་ཞིནམ་ཁོ་ག་ཏེ་འགྱོ་ཡི་ན་ར་མ་ཤེས་པར་ཏེ་ཁོ་ཨ་ནི་སྦེ་ཡལ་དོ་བཟུམ་སྦེ་ཡར་སོ་ཡི་ཟེར་ཨིན་པས། དེ་གི་སྐབས་ལུ་སྲས་དགྲ་ལྷ་རྩེ་རྒྱལ་འདི་གནམ་མེད་ས་མེད་ང་རྒྱལ་ལངས། ཁོ་ལུ་སྤྲུལ་པ་འདི་མིན་ནུག་དགྲ་ལྷ་རྩེ་རྒྱལ་ལུ། ཏེ་དམག་གི་སྦུག་ལུ་མཆོངས་ཏེ་གི་སྦེ་དམག་ཧ་ལམ་ཅིག་ཨ་ནི་སྦེ་བསད་ད་ཡི་ཟེར་ཨིན་པས་ལགས། རྟ་དང་དམག་300་དེ་ཅིག་བསད་དེ་གི་སྦེ་དེ་ལས་ཏེ་བར་སེང་མ་འགྱོ་མ་ཧོར་གྱི་རྫོང་འདི་གི་ནང་ན་ར་འཛུལ་ནི་མནོ་བསམ་བཏང་སྟེ་གི་སྦེ་ད་ཨ་ནི་སྦེ་འགྱོ་བའི་སྐབས་ལུ་གདོང་ལེན་སྒོ་ཁ་ལས་གདོང་ལེན་འབད་མི་གི་དེ་ལས་ཏེ་ཉ་རྒྱུད་རྒོད་ཕྲུག་ཟེར་མི་འདི་འདུག་ཟེར་མས། ཏེ་དེ་ནང་ལུ་བསྒྲལ་ད་ཡི་ཟེར་སླབ་མས། ད་དེ་ལས་ཏེ་ཁོ་གིས་ཕར་ལས་ཚུར་བལྟ་སྟེ་གཏམ་དང་ལོ་རྒྱུས་ག་ནི་མེད་པར་ཁོ་གིས་ཏེ་སྲས་དགྲ་ལྷ་རྩེ་རྒྱལ་ལུ་གི་ཐེངས་མ་གཅིག་དེ་ལས་ཏེ་གྱི་ཅུང་སྐུ་གཟུགས་ལུ་ཐེངས་མ་གཅིག་ཤུགས་སྦེ་བླུགསཔ་ད་ལུ་ཏེ་གོ་ཁྲབ་དང་དེ་ཚུ་བཙན་ཏོག་ཏོ་ཡོད་ནི་འདི་གིས་ཚུར་གནོད་མ་ཚུགས་ཟེར་མས། ད་ནཱ་ལས་ཕར་སྲས་དགྲ་ལྷ་རྩེ་རྒྱལ་འདི་གིས་གི་གཡུལ་ཐེངས་གཅིག་གི་ནང་ན་ར་ཁོ་མགུ་ཏོ་དང་ལྟོ་གོ་སྟེ་གི་སྦེ་ས་ཁ་ལུ་ལྷུང་བཏང་ད་ཡི་ཟེར་ཨིན་པས་ལགས། ད་དེ་ལས་ཏེ་སྲས་དགྲ་ལྷ་རྩེ་རྒྱལ་གྱིས་དེ་ལས་ཁོ་གི་མགུ་ཏོ་དང་དར་ཕྲུག་དང་བཅས་པ་དེ་ལས་ཏེ་ལགཔ་འདི་ཚུ་བཏོག་སྦེ་དེ་ལས་ཏེ་ཁྲབ་དང་རྨོག་ཨ་ནི་དང་བཅས་པ་ཁོ་རའི་གི་རྟ་འདི་ལུ་བཀལ་སྦེ་ཚུར་ད་འཁྱིད་འོང་ཡི་ཟེར་ཨིན་པས། དེ་གི་སྐབས་ལུ་ཏེ་ཤར་སྒོ་གི་ཁ་ཐུག་ལས་ཀུན་དགའ་གི་འབྲུག་སྒྲ་རིག་པའི་རྒོད་པོ་ལུ་རིག་པའི་ལྕགས་དང་སྔོན་པོ་གསུམ་ཟེར་ཨ་ནི་གི་ཧོར་གྱི་དེ་ལས་ཏེ་བ་དུར་ཨིན་མས། ཨ་ནི་གསུམ་ཡོད་པའི་ནང་ན་ལས་ཀུན་དགའ་གི་འབྲུག་སྒྲ་ཐོག་འཁྱིལ་ཟེར་མི་འདི་གིས་ཁོ་རའི་གི་རྟ་གཟི་བྱིན་འཕུར་ཤེས་ཟེར་མི་འདི་ཁ་ལུ་ཞོན་མི་ཞོན་ཏེ་ནམ་མཁའ་ལས་སྤྲིན་འཚུབ་སྟེ་འཚུབ་སྟེ་གི་སྦེ་རྟ་ཁ་ལུ་ཏེ་བཙན་ཞོན་རྒྱུག་དོ་བཟུམ་སྦེ་ཏེ་གདོང་བཟང་སྟེ་གི་སྦེ་རྒྱུག་འོང་མི་གི་སྐབས་ལུ་དེ་ལས་ཏེ་ཤར་གྱི་ཁ་ཐུག་ལུ་གླིང་གི་དམག་འདི་ཚུ་ཨ་ཙི་ཙི་རྒྱབ་བཤུད་རྐྱབ་སྟེ་གི་སྦེ་བྱོག་འགྱོ་དགོཔ་ཐོན་ཡི་ཟེར་ཨིན་པས་ལགས། ཁོ་གིས་གདོང་བཟེད་མ་ཚུགས་པར། ཏེ་ཨིན་རུང་ཨ་ནི་གི་རྒྱབ་ཁ་ལུ་ཉི་འབུམ་འདི་ཡོད་ནི་འདི་གིས་གསེར་པའི་ཉི་འབུམ་དར་ཡག་ཟེར་མི་འདི་ཡོད་ནི་འདི་གིས་ཁོ་མཐོང་ནི་འདི་གིས་ཁོ་གིས་མཐོང་ཅི་ཟེར་མས། གླིང་གི་དམག་འདི་ཚུ་བྱོག་ས་ལུ། ད་དེ་ལས་ཁོ་གིས་རྒྱབ་ཁ་ལས་སྦེ་ད་མ་བྱོག་མ་བྱོག་ཟེར་བྱོག་སྟེ་གི་སྦེ་ཐར་མི་ཚུགས་ཟེར། དམག་ནང་ལུ་བྱོག་སྡོད་པ་ཅིན་ཁུངས་མེད་ཟེར། ད་ཁོ་གི་གདོང་འདི་ང་ལང་གེ་ཟེར། ཁོ་གི་གདོང་འདི་ང་ལང་མ་ཚུགསཔ་ག་ནི་མེད། ཁྱོད་ར་ཆ་ཁྱབ་ཏེ་ལྟ་སྨ་རེ་ཟེར་གསུངས་མི་ཤུལ་ཁོ་གིས་ཁོ་རའི་གི་རྟ་གསེར་བྱ་ཟེར་མི་འདི་ཁར་ཞོན་སྦེ་རྟ་འདི་ཚར་གཅིག་ཁ་སྤྲུགས་སྦེ་ཞོན་ཏེ་བྱོནམ་ད་ལུ་དེ་ལས་ཏེ་ཁོ་གིས་ཏེ་ཐག་རིང་ས་ལས་སྦེ་སླབ་མས་ཟེར་སླབ་མས། ཡ་མི་སེར་རྟ་སེར་ཁྱོད་ཟེར་སླབ་མས། ཁྱོད་དེ་ཚུན་ཚོད་ཀྱི་རྔམ་ཁྱོད་ལུ་དེ་ཚུན་ཚོད་ཀྱི་དགོས་པ་ཡོད་པ་ཅིན་ཁྱོད་ཤི་ནི་ལུ་དེ་ཚུན་ཚོད་ཚ་མི་དགོ་སྨ་རེ་ཟེར། ད་ཁྱོད་དེ་ཚུན་ཚོད་ཁྱོད་ལུ་སྡུག་དྲགས་ཡོད་པ་ཅིན་ད་ཨ་ནི་ཚར་གཅིག་ལྟ་ཤིག་ཟེར་ཞུ། ཁོ་གིས་ཕར་ལས་དེ་ལས་ཏེ་མདའ་ཅིག་རྐྱབ་ཡི་ཟེར་སླབ་མས། ཏེ་མདའ་འདི་རྐྱབ་ད་ལུ་ཏེ་ཁོ་ཡང་སྐྱེས་པ་ཕོ་བ་དུར་གྱི་གྲངས་སུ་འབད་ནི་འདི་གིས་ཏེ་མདའ་འདི་ ཕམ་ཕྲང་ས་ར་ཉི་འབུམ་གྱི་སྐུ་གཟུགས་ཁ་ལུ་ཕོག་ཅི་ཟེར་མས། ཏེ་ཕོག་ས་ཅིག་རུང་ར་དེ་ནང་ལུ་ཁྲབ་དང་འཁོར་གསུམ་འདི་ཚུ་བཙན་ཏོག་ཏོ་ཡོད་ནི་འདི་གིས་དེ་ལས་ཏེ་གནོད་པ་ཅིག་ག་ནི་དེ་ལས་ཏེ་བསྐྱལ་མ་ཚུགས་པས་ཟེར་ཨིན་པས་ལགས། ད་དེ་ལས་ཏེ་ཁོ་གིས་ཕར་ལས་གྱི་ཅུ་བཏོན་ཏེ་གི་སྦེ་དེ་ལས་ཏེ་ཕྲང་ཕྲང་ས་ར་མཆོང་འོངམ་ད་ལུ་ཏེ་ཉི་འབུམ་གྱིས་ནཱ་ལས་ཕར་ལུ་གྱི་ཅུ་བཏོན་ཏེ་གི་སྦེ་མཆོངམ་ད་ལུ་ཁོང་གཉིས་དེ་ནང་ལུ་གྱི་ཁ་རྐྱབ་སྟེ་གི་སྦེ་འཛིནམ་ད་ལུ་དེ་ལས་ཉི་འབུམ་གྱིས་ཐེངས་མ་གཅིག་གི་ནང་ན་ར་ཁོ་གི་མགུ་ཏོ་འདི་དེ་ལས་ཏེ་གཡོན་དུ་ཤེབ་སྟེ་ཕྱེ་བཀོ་སྟེ་གི་སྦེ་ཁོ་དེ་ནང་བསད་ད་ཡི་ཟེར་ཨིན་པས་ལགས། དེ་ལས་ཁོ་གི་མགུ་ཏོ་དང་མགུ་འཕྲུ་དེ་ལས་ལགཔ་དང་བཅས་པ་སྦེ་དེ་ལས་ཏེ་ལྟོ་འབག་སྦེ་དེ་ལས་ཏེ་འོངམ་ད་ལུ་དེ་ལས་ཏེ་ཤར་སྒོ་གི་དམག་འདི་ཚུ་གླིང་གི་དམག་འདི་ཚུ་ཚུར་དེ་སྦེ་ཏེ་ལོག་འོང་ཡི་ཟེར་ཨིན་པས་ལགས། ད་ཉིནམ་ད་རིས་ཀྱི་དེ་ལས་ཏེ་གཏང་མ་འདི་ད་ཨ་ནེམ་ཅིག་ར་ཨིན་ཟེར་ཞུ་ནི། དེ་ལས་ཏེ་གླིང་གི་དམག་འདི་ཚུ་ཁོང་ར་གཅིག་གིས་གཅིག་སླབ་སྟེ་གི་སྦེ་མཚམས་ཚོད་བཟོ་སྟེ་གི་སྦེ་གླིང་གི་དམག་སྒར་གྱི་ཁ་ཐུག་ལུ་ཏེ་ཨ་ནེ་སྦེ་ལོག་འོང་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་ཏེ་ཧོར་གྱི་དམག་འདི་ཚུ་གནམ་མེད་ས་མེད་གླིང་གིས་བསད་ད། དེ་ལས་ཏེ་ཧོར་གྱི་དམག་འཕྲོ་ལུས་མི་འདི་ཚུ་ཏེ་དེ་ལས་ཏེ་གདོང་བཟའ་མ་ཚུགས་པར་ཏེ་རྫོང་གི་ནང་ན་ལུ་དེ་ལས་ཏེ་སྐབས་ཐོག་ཁུ་ཐོག་རྐྱབ་སྟེ་གི་སྦེ་ད་ཨ་ནེ་སྦེ་ཡིབ་སྡོད་དེ་གི་སྦེ་ཏེ་ཕྱི་ཁར་ཐོན་མ་འོང་ཟེར་ཨིན་པས། ད་ཨ་ནི་གི་དེ་ཚེ་ཉིནམ་འདི་ལུ་ཏེ་ཧོར་གྱི་དམག་དེ་ལས་ཏེ་མི་ཤི་ཤོར་གྱི་ར་བསད་བསདཔ་གི་ར་དམག་2000ལྷགཔ་ཅིག་དེ་ལས་ཨ་ནི་བསད་ད་ལོ་ཟེར་ཨིན་པས་ལགས། དེ་ལས་ཏེ་དེ་འབད་ནི་འདི་གིས་ཧོར་གྱི་དེ་ལས་ཏེ་ཆ་ཁྱབ་སྦེ་ཏེ་མྱ་ངན་གྱིས་སྦེ་ཏེ་ག་དེ་སྦེ་འབདཝ་དྲག་ག་ག་དེ་སྦེ་འབདཝ་དྲག་ག་ཟེར་ད་ཨ་ནི་སྦེ་ཁུ་སིམ་སི་སྦེ་ཏེ་ཨ་ནི་སྦེ་ཏེ་སྡོད་དགོཔ་ཐོན་ཡི་ཟེར་མས། དེ་གི་སྐབས་ལུ་ད་ཏེ་བློན་པོ་ཏི་ཁ་འདི་གིས་ཏེ་སླབ་ཡི་ཟེར་སླབ་མས། ད་ད་རེས་ཀྱི་ལག་ཆ་འདི་ད་རེས་ཀྱི་ཇོ་སྐོར་འདི་ལེགས་ཤོམ་ཅིག་རྩ་དང་སྤུ་ལས་ར་མ་སོང་ཟེར། ལེགས་ཤོམ་འགྱོ་མ་བཏུབ་ཟེར། ད་ད་རེས་ཀྱི་ཇོ་སྐོར་འདི་ལུ་དམག་འཐབ་ཐངས་འདི་ལུ་བལྟ་བ་ཅིན་ང་བཅས་ཧོར་གྱི་རྒྱལ་ཁབ་འདི་ད་རེས་ཕུང་ར་ཕུང་ནི་ཨིན་མས། རང་བཙན་བརྟན་ར་མི་བརྟན་ནི་མས། དེ་ལས་ཏེ་རྩ་མེད་འགྱོ་ནི་མས་ཟེར་གྱི་ལོ་རྒྱུས་ད་ནཱ་ལས་མར་ཏེ་ཁོ་གིས་ད་ལོ་རྒྱུས་ད་ལེ་ཤ་འདུག་ལགས། ད་ངོ་མ་འདི་ར་དེ་ལས་ཏེ་གླུ་ཅིག་བཏང་མི་མས། ཁོ་གིས་ད་གླུ་འདི་དོན་དག་འདི་ཅོག་ར་གཅིག་པས། ད་ཡར་ལས་མར་གྱི་ཨ་ནི་དམག་ནང་ལུ་ཤི་ཤི་ཐངས་ཨ་ནི་འདི་ཚུ་གི་བསད་པའི་གི་བསད་ཐངས་དམག་རྐྱབ་པའི་རྐྱབ་ཐངས་འདི་ཚུ་ཨིན་པས། ད་ནཱ་ལས་མར་ལུ་དོན་དག་ངོ་མ་འདི་ར་ཁོ་གིས་ད་ཨ་ནི་མུ་སྟེགས་རྒྱ་ནག་འདི་ད་ཧོར་གྱི་བ་དུར་ཤན་པ་གི་གྲལ་ཁ་གི་ཡོད་ན་མེད་ན་ད་ཨ་ནི་མུ་སྟེགས་རྒྱ་ནག་ཟེར་མི་འདི་ད་གླིང་གི་དཔའ་བརྟུལ་འདན་མ་བྱང་ཁྲ་འདི་གིས་ད་ཨ་ནི་སྦེ་ཐགཔ་བཏགས་ཏེ་གི་སྦེ་ཞགཔ་བཙུགས་ཏེ་གི་སྦེ་ད་ཨ་ནི་སྦེ་འཁྱིད་ཡར་སོ་ཡི་ཟེར། ད་ཨ་ནི་ཁོ་གིས་འཁྱིད་འགྱོ་བའི་སྒང་ར་ཨིན་དོ་མས། ཏེ་ཕར་ལས་ཕར་ད་ཏེ་ཨ་ནི་གི་རྟིང་བདའ་སྟེ་གི་སྦེ་དེ་ལས་ཏེ་ཁོ་ཚུར་ད་ལེན་ནི་གི་དོན་དག་ལུ་དེ་ལས་ཏེ་འགྱོ་མི་གི་དེ་ལས་ཐོན་ཟེར། ཨ་ནི་སྦེ་ག་ཡོད་ཟེར། ཏེ་ཨ་ནི་སྦེ་སླབ་ད་ལུ་ད་དེ་ལས་ཏེ་ང་ར་ཡང་འགྱོ་ནི་ཨིན། དོ་རུང་དེ་གི་ཁས་ལེན་འབད་དེ་གི་སྦེ་ཐོན་མི་ག་དང་ག་ཡོད་ཟེར་དྲིཝ་ད། ད་དེ་ཚེ་དེ་ལས་ཏེ་ག་ར་ཧོར་གྱི་དམག་དཔོན་ལས་ར་འགོ་བཙུགས་ཏེ་ག་ར་དཔའ་ཆགས་ཏེ་གི་སྦེ་འབད་ཞིནམ་ཏེ་ཕར་གླིང་གི་དམག་འདི་ཚུ་གི་རྟིང་བདའ་སྟེ་གི་སྦེ་མུ་སྟེགས་རྒྱ་ནག་ལེན་པར་འགྱོ་ནི་གི་དེ་ལས་ཏེ་ཁས་ལེན་འབད་འོང་མི་གི་ཕུད་རྡོག་གཅིག་ར་དེ་ལས་ཏེ་མ་ཐོན་པར་ད་ཨ་ནི་སྦེ་ལུས་སོ་ཡི་ཟེར་ཨིན་པས་ལགས། ཏེ་དེ་གི་སྐབས་ལུ་ད་དེ་ལས་ཏེ་གུར་དཀར་རྒྱལཔོ་འདི་དེ་ལས་ཏེ་མནོ་བསམ་གང་དང་གུ་དང་མེད་པར་ཁྱོད་སོང་ཟེར་སླབ་མི་གི་དེ་ལས་ཏེ་བཀོད་རྒྱ་ཅིག་ར་གནང་མ་ཚུགས་པར་ད་ཨ་ནི་སྦེ་ལུས་སོ་ཡི་ཟེར་ཨིན་པས་ལགས། ད་དེ་སྒང་ལས་ཏེ་མནོ་བསམ་གང་དང་མེདཔ་ཐལ་བའི་ལོ་རྒྱུས་ཨིན་པས། ད་དུས་ཚོད་ཨ་ནི་གི་སྐབས་ལུ་དེ་ལས་ཏེ་གླིང་གི་སྒར་ནང་ལུ་དེ་ལས་ཏེ་གླིང་གི་དམག་འདི་ཚུ་ག་ར་དེ་ལས་ཏེ་ཕར་ཚོགས་ས་ཅིག་ཡོད་དོ་མས། ཨ་ནི་ནང་ཚོགས་སྦེ་འབད་ཞིནམ་ག་ར་དགའ་དགའ་སྤྲོ་སྤྲོ་གི་ངང་ནས་སྦེ་ད་རེས་འབདན་གཏང་མ་འདི་དགུང་དང་མཉམ་པ་སྦེ་ར་ལེན་ཚུགས་ཅི་ཟེར། ད་དམིགས་བསལ་སྦེ་ར་རང་རང་སོ་སོ་གི་མི་རེ་གིས་གཏང་མ་ཨ་ནི་སྦེ་ལེན་ཡི་ཟེར། ང་གིས་ཨ་ནི་སྦེ་བླུ་ཅི་ཟེར། ཁོ་གིས་ཨ་ནི་སྦེ་བཏང་ཡི་ཟེར་གྱི་ལོ་རྒྱུས་འདི་ཚུ་རེ་རེ་གིས་རེ་རེ་སླབ་སྟེ་གི་སྦེ་ད་ཨ་ནི་སྦེ་བཤད་ཐོ་བཏང་མི་གི་ལོ་རྒྱུས་ཨིན་མས། དེ་གི་ནང་དོན་ཉིད་ལས་ལྷག་པར་དུ་བཀའ་བློན་འདན་མ་བྱང་ཁྲ་འདི་གིས་ཧོར་གྱི་བ་དུར་ཤན་པ་ཡོད་ན་མེད་ན་མུ་སྟེགས་རྒྱ་ནག་འདི་ཏེ་གཡུས་སྒོ་ཁ་ལུ་ཞགཔ་གིས་སྦེ་བཏགས་ཏེ་གི་སྦེ་ད་ཨ་ནི་སྦེ་འཁྱིད་འོང་མི་འདི་ལོ་རྒྱུས་སླབ་སྦེ་འབད་ཞིནམ་ད་དེ་ལས་ཏེ་ཁོ་ཕར་བཙོན་ཁང་ནང་བཟུམ་ནང་ལུ་བཞག་སྟེ་ཡོད་དོ་མས། ད་ཨ་ནི་ནང་ལས་དེ་ལས་ཏེ་ཁོ་ཐགཔ་བཏགས་གཡུས་སྒོ་ཁ་ལུ་ཐགཔ་བཏགས་ལག་པ་ལུ་ཐགཔ་བཏགས་སྦེ་འབད་ཞིནམ་ཏེ་འཁྱིད་འོང་སྦེ་འབད་ཞིནམ་ཏེ་ནཱ་ཨ་ནི་གླིང་གི་དཔའ་བརྟུལ་དང་དམག་འདི་ཚུ་གི་སྦུག་ལུ་བཙུགས་བཞག་སྦེ་འབད་ཞིནམ་ད་ཁོ་ལུ་ཏེ་བཀའ་བཀྱོན་བཟུམ་མའི་གི་དེ་ལས་ཏེ་ལོ་རྒྱུས་དང་གཏམ་དང་ལོ་རྒྱུས་འདི་ཚུ་ཏེ་སླབ་ནི་གི་དོན་དག་ལུ་ཏེ་གླུ་ཅིག་དེ་སྦེ་བཏང་ཡི་ཟེར་ཨིན་པས་ལགས། ད་ཨ་ནི་ནི་དམག་ནང་ལུ་ཏེ་དམག་མི་འབད་རུང་དམག་དཔོན་འབད་རུང་རོགས་ཀྱི་ལག་པར་ཚུད་པ་ཅིན་ཏེ་ཨ་ནི་སྦེ་དྲན་གསོ་རྐྱབ་སྟེ་གི་སྦེ་བསདཔ་མས་པ་སྨོ་ཤིག་ལགས། གླུ་ཨ་ལ་ཐ་ལ་ཐ་ལ་རེད། ཐ་ལ་གླུ་ཡི་ལེན་ལུགས་རེད་ཟེར་མས། ལྷ་དཀོན་མཆོག་གསུམ་ལ་གསོལ་བ་འདེབས། ཅིག་སྨར་ཁམས་ཕ་རྒྱུད་བརྟན་པར་མཛོད་ཟེར། རྒྱུད་སྡེ་མ་ལྔ་ཡི་སྡོང་གྲོགས་མཛོད་ཟེར། ལྷ་དཀོན་མཆོག་གསུམ་ལུ་གསོལ་བ་བཏབ་དོ་ཟེར་མས། སྤྱིར་བཏང་གི་ང་བཅས་གླིང་དཀར་སྟོད་ཀྱི་རྒྱལ་ས་འདི་ གླིང་དཀར་སྟོད་ཀྱི་རང་བཙན་འདི་བརྟན་ཏོག་ཏོ་སྦེ་འོང་བར་ཤོག་ཅིག་ཟེར་སླབ་མས། དམིགས་བསལ་སྦེ་ར་འདན་མ་བྱང་ཁྲ་གཉིས་ཀྱིས་ཏེ་སྡོང་གྲོགས་མཛོད་ཟེར། ད་ད་རིས་ནཱ་ཉན་ཟེར་སླབ་མས། དེ་ནང་ལུ་བཞུགས་མི་གི་ཁྲི་དཔོན་འབུམ་པའི་ལྷ་སྲས་དགྲ་ལྷ་རྩེ་རྒྱལ་གྱིས་གཙོས་པའི་གི་ཡར་བཞུགས་མི་གི་གླིང་གི་དཔའ་བརྟུལ་དང་ལྷ་དམག་ཆ་ཁྱབ་ཟེར་སླབ་མས། ང་གླིང་གི་བཀའ་བློན་འདན་མ་བྱང་ཁྲ་གིས་ཞུ་ཡི་གི་ཚིག་ལུ་ཚུར་གསན་ད་ཟེར་སླབ་མས། གླིང་ལུ་གླིང་གི་རྒྱལ་རབས་རིམ་པ་བཞིན་དུ་ལུ་དེ་ལས་ཏེ་བློན་པོ་བློན་ཆེན་ནི་གདན་རབས་ཟེར་ཏེ་ཨ་ནི་སྦེ་ཡོད་དོ་མས། གླིང་ལུ་ཨ་ནི་སྦེ་ཡོད་དོ་མས། གླིང་ལུ་རྒྱལཔོ་རེ་རེ་བཞིན་དུ་ལུ་དེ་ལས་ཨ་ནི་བཀའ་བློན་འདི་དེ་ལས་ད་རེས་ནངས་པ་བཟུམ་སྦེ་འབོར་རྐྱབ་སྟེ་གི་སྦེ་མེན་པར་ཏེ་རྒྱལཔོ་འདི་ཨ་ནི་འོངམ་ད་ལུ་བཀའ་བློན་འདི་ཨིན་ཅི་མིན་ཅི་ར་ཨ་ནི་འདན་མ་ཟེར་མི་ཁོང་གི་རིགས་ཀྱི་མེན་པ། ཨ་ནི་གི་ནང་ན་ལས་རེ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 ་སྦེ་འོང་སྟེ་གི་སྦེ་ད་ལྟོ་ཚུན་ཚོད་ཀྱི་བར་ན་ཁོ་ལུ་གླིང་གི་རྒྱལ་རབས་ཀྱི་འདི་ལུ་ང་འདན་མ་དེ་ལས་འབུམ་པའི་གི་བློན་རབས་བློན་པོ་གི་བློན་ཆེན་གྱི་རབས་འདི་རྒྱུན་མ་ཆད་པར་ཨ་ནི་ཏེ་འོངམ་ཅིག་ཨིན་ཟེར་སླབ་མས། དཔོན་ཁྲི་གདུགས་ཉི་མ་འདྲ་བའི་བཀའ་དྲིན་ལས་བརྟེན་ཞིན་ན་སྦེ་ཆུང་ཀུ་ཨམ་ཐེ་བོམ་བཟུམ་ཅིག་ཁ་ལས་ད་ལྟོ་ཚུན་ཚོད་ཀྱི་བར་ན་ཁོ་ལུ་ཨ་ནི་སྦེ་དཔོན་བཀའ་དྲིན་ཅན་གྱི་འོག་ལུ་ཏེ་བཀའ་དྲིན་གྱིས་འཚོ་སྟེ་གི་སྦེ་ད་ཨ་ནི་སྦེ་སྡོད་མི་གི་མི་ཅིག་ང་ཨིན་ཟེར་མས། ཆུང་ཀུ་ཅིག་སྒང་ལས་ར་མདའ་རྐྱབ་ནི་ལུ་སྦྱང་བ་འབད་དེ་གི་སྦེ་དེ་ལས་ཏེ་མདའ་རང་དབང་ཐོབ་པའི་གི་མདའ་ལུ་མཁས་པ་ཡོད་པའི་གི་མིང་གཏམ་ཐོབ་སྡོད་མི་གི་དེ་ལས་ཏེ་མི་ཅིག་ང་ཨིན་ཟེར་སླབ་མས། དེ་ར་མ་ཚད་དེ་ལས་ཏེ་འདི་གི་རང་དབང་ཐོབ་པའི་ཁར་ལུ་དོ་རུང་འདི་གི་རྒྱབ་སྣོན་བཟུམ་སྦེ་ཁྱད་ཆོས་ཞགཔ་བཙུགས་ནི་ལུ་ཉི་ཟེར་འཕྲུལ་གྱི་ཞགས་དཀར་ཟེར་མི་འདི་ད་ཨ་ནི་བཙུགས་ནི་ལུ་ཁྱད་པར་ཐོན་སྡོད་མི་གི་མི་ཅིག་ང་ཨིན་ཟེར། ད་རིས་ང་གིས་ཨ་ནི་ཞགཔ་འདི་གི་ཐོག་ལས་སྦེ་ད་ཨ་ནི་ཧོར་གྱི་མི་ད་ཨ་ནི་ཁོ་རོ་ཁྱི་བཟུམ་སྦེ་ང་གིས་ཐགཔ་བཏགས་ཏེ་གི་སྦེ་ཤར་ཏེ་ཨིནམ་ཨ་ནི་སྦེ་འཁྱིད་འོང་སྟེ་ཡོད་ཟེར། ད་ཁོ་ག་དེ་སྦེ་འབད་ནི་ཨིན་མོ་ཟེར། ད་ཁོ་བསད་ནི་སྨོ་བཞག་ནི་སྨོ་ཟེར། ངེ་གི་ཁ་ཐུག་ལས་འབད་བ་ཅིན་ཁོ་བསད་དགོ་ཟེར་མས། བསད་དེ་ད་ལུ་བསད་ཐངས་འདི་ག་དེ་སྦེ་བསད་ནི་ཨིན་མོ་ཟེར། ད་ཨ་ནི་བཟུམ་དྲིཝ་ཨིན་མས་ཁོ་ལུ། ད་བསད་ལུ་ག་དེ་སྦེ་འབད་ནི་སྨོ་ཟེར། ད་ཧོར་གྱི་རྒྱལ་ཁབ་འདི་ནང་ལུ་ད་དཔོན་གུར་དཀར་རྒྱལ་པོའི་གི་རྒྱུད་པ་འདི་ད་དེ་ལས་རི་བཟུམ་ཅིག་ར་ཨིན་ཟེར་སླབ་མས་ལགས། ད་རི་འདི་ཏེ་གི་ཕྱི་ལས་ནགས་ཚལ་གྱིས་སྤུར་སྡོདཔ་ད་མཛེས་ཟེར་སླབ་མས། རི་ནགས་ཚལ་གྱིས་སྤུར་མེད་པའི་སྒང་ལས་རི་ཧའུ་ཀྲང་ཀྲང་ཨིན་ཟེར་མས། ཨ་ནི་བཟུམ་སྦེ་ད་དཔོན་གུར་དཀར་རྒྱལ་པོའི་གི་ད་དེ་རྫོགས་དོ་ཟེར་སླབ་པའི་གི་ལོ་རྒྱུས་ཨིན་མས་ད། ད་དེ་ར་མ་ཚད་ད་ཨ་ནི་དཔོན་གུར་དཀར་རྒྱལ་པོའི་གི་རི་བཟུམ་ཅིག་ཁར་ལུ་དེ་ལས་རི་འདི་གི་ནང་ན་གི་དེ་ལས་འདི་རྒྱན་ཆ་བཟུམ་ཅིག་སྟག་འདི་ཨིན་ཟེར་སླབ་མས། སྟག་འདི་ཏེ་རི་གི་ནང་ལུ་སྟག་ཡོད་པ་ཅིན་རི་གི་རྒྱན་ཆ་འདི་ཨ་ནི་ཅིག་ཨིན་ཟེར་སྟག་འདི་གིས་བཏུབ་ཟེར་སླབ་མས། ཨ་ནི་བཟུམ་སྦེ་དཔོན་གུར་དཀར་རྒྱལ་པོའི་གི་སྐུ་སྲུང་གི་ནང་ན་ལུ་ཡོད་ན་མེད་ན་ཨ་ནི་སྟག་བཟུམ་འདི་དེ་ལས་འདི་མུ་སྟེགས་རྒྱ་ནག་འདི་ཨིན་ཟེར་སླབ་མས། ད་ཨ་ནི་འདི་ང་བཅས་ཀྱི་ལག་པར་ཚུད་དགོཔ་ངེས་བདེན་ཨིན། ཚུད་དགོཔ་ངེས་བདེན་ཨིན་མི་འདི་ད་ད་རིས་ང་བཅས་ཀྱི་ལག་པར་ཚུད་ར་ཚུད་སོ་ཡི་ཟེར་སླབ་མས། དོ་རུང་ཨ་ནི་ཁོ་བཟུམ་སྦེ་ཏེ་འཛིན་དགོ་མི་གི་ང་བཅས་ལག་པར་ཚུད་དགོ་མི་གི་མི་དག་པ་ཅིག་ཡོད་ཟེར། དེ་ག་དང་ག་སྨོ་ཟེར་བ་ཅིན་གཟའ་བདུད་ཨམ་ནག་མིང་ཆེན་ཟེར་མི་འདི་དང་བདུད་ཆེན་ཤན་པ་རྨེ་རུ་རྩེ། དེ་ལས་ཐང་པའི་བྱེ་མ་དཀར་འབུམ་ཟེར། རིག་པའི་དཔལ་ལྡན་རྒོད་པོ་ཟེར། ཨ་ནི་ཆ་ཁྱབ་ཨིན། ཨིན་རུང་རུང་ཁོང་ཆ་ཁྱབ་ད་རིས་ང་བཅས་ཀྱི་ལག་པར་ཚུད་མ་ཚུགས་པར་ཁོང་ཆ་ཁྱབ་ཤོར་སོ་ཡི་ཟེར། ཤོར་སོ་རུང་ཁྱད་མིན། ང་བཅས་ལག་པར་ཚུད་དགོ་མི་གི་མི་ཅིག་ཏེ་ད་རིས་ང་བཅས་ཀྱིས་ཚུད་དེ་ར་ཡོད་ཟེར། བདའ་སྟེ་ར་ཟིན་ཏེ་ར་ཡོད་ཟེར། ཏེ་ཁོང་ལྷག་མཇུག་བཞེས་མི་ཆ་ཁྱབ་སྦེ་ཞག་དྲུག་དང་བདུན་གྱི་ནང་ན་ར་ང་བཅས་ཀྱིས་ཁོང་ཆ་ཁྱབ་ང་བཅས་ཀྱི་ལག་པར་མི་ཚུད་མནོ་ཡི་གི་བསམ་པ་མ་པ་ལས་ར་མེད་ཟེར། དོགས་པ་མ་པ་ལས་ར་མེད། ཁོ་ཡང་ཚུད་ཅི། ལྷག་མཇུག་འགྱོ་ཐོན་མི་འདི་ཚུ་ཉིནམ་དྲུག་དང་བདུན་གྱི་ནང་འཁོད་ལུ་ང་བཅས་ལག་པར་ཚུད་ར་ཚུད་འོང་ཟེར། ཁོང་ར་ཧོར་གྱི་ཕྱུ་གུ་ཆ་ཁྱབ་བྱ་བཟུམ་སྦེ་གནམ་ལུ་འཕུར་རུང་འཕུར་ཟེར་སླབ་མས། ཁོང་ར་བྱ་བཟུམ་སྦེ་གནམ་ལུ་འཕུར་འགྱོ་རུང་ཁོང་གི་རྟིང་བདའ་འཕུར་ཏེ་གི་སྦེ་བཟུང་བ་འགྱོ་མི་གི་གཤོག་སྒྲོ་ཡོད་མི་གི་དཔོན་གེ་སར་རྒྱལཔོ་ཡོད་ཟེར་སླབ་མས། ནམ་མཁའ་གི་སྦུག་ལས་སྒུག་ཞིན་ན་སྦེ་ཁོང་ཆ་ཁྱབ་བཟུང་ར་བཟུང་ཚུགས་ཟེར་མས། ད་ཁོང་ར་ཆ་ཁྱབ་བྱི་ཙི་བཟུམ་སྦེ་ས་གི་དོང་ནང་ལུ་མར་འཛུལ་འགྱོ་ཟེར་ཅི་རུང་ར་དེ་ནང་ལུ་ས་གི་དོང་ནང་ལས་ཡར་བྱི་ཙི་ཡར་བཏོན་མི་གི་ལག་པར་མདེའུ་བཞག་ཡོད་མི་གི་ཨ་ནི་གེ་སར་རྒྱལཔོ་ཡོད་ཟེར་སླབ་མས། ས་གཞི་གི་དོང་ནང་ལས་ཡར་ད་མདེའུ་བཞག་བཏབ་ཡར་ད་འཐེན་ནི་ཨིན་ཟེར་སླབ་མས། ད་དེ་མེན་པར་སྦེ་ཁོང་ར་རྫོང་གནག་དུང་དུ་འདི་གི་ནང་ན་ལུ་གནག་ཉལཝ་དེ་ཉལ་སྦེ་ ད་ཨ་ནི་ནང་སྡོད་མ་ཤེས་ཟེར་སླབ་མས། ད་ཨ་ནི་གི་རྫོང་འདི་གི་ནང་ན་འདི་རྫོང་འདི་ད་རྫོང་མེན་པར་ཁོང་ར་ཆ་ཁྱབ་ཀྱི་དུར་ཁྲོད་ཨིན་ཟེར་སླབ་མས། ད་རེས་ལས་རྫོང་མེན་པར་དུར་ཁྲོད་ཨིན་ཟེར་མས། ཁོང་ཤི་ས་གི་དུར་ཁྲོད་འདི་ཨ་ཕི་ནང་ཨིན་ཟེར། ད་ཧོར་གྱི་ག་དེ་སྦེ་ཨིན་ན་གུ་དེ་སྦེ་ཨིན་ན་འདི་ད་ང་བཅས་གླིང་གི་འདི་ཚུ་གིས་ནཱ་ཏེ་ཧ་གོ་ཤེས་ཨིན་ཟེར། ད་འབདན་ཁྱེད་གླིང་གི་དཔའ་རྟུལ་ཁྱེད་ཆ་ཁྱབ་སྦེ་འདྲོག་དགོཔ་མེད་སྨ་རེ་ཟེར། ཡ་ང་བ་ས་སྐྱེ་དགོཔ་ག་ནི་མེད་ཨིན་ཟེར། ཨ་ནི་སྦེ་བཀའ་བློན་འདན་མ་བྱང་ཁྲ་འདི་གིས་དེ་ལས་ཏེ་གླུ་འདི་ད་ཨ་ནི་སྦེ་བཏང་འབད་ཞིནམ་ད་ཁོ་ཁྲིམས་བཏང་ནི་གི་དོན་དག་ལུ་ད་དེ་ལས་ཏེ་ཨ་ནི་ལྷ་སྲས་དགྲ་ལྷ་རྩེ་རྒྱལ་འདི་གི་གུར་འདི་གི་དེ་ལས་ཏེ་གདོང་ཁ་ལུ་གཡས་ཀྱི་ཁ་ཐུག་ལས་མར་རིམ་པ་བཞིན་དུ་གིས་སྦེ་དེ་ལས་ཏེ་གཡས་གྲལ་གཡོན་གྲལ་ཟུར་གྲལ་མདུན་གྲལ་ཨ་ནི་སྦེ་སྒྲིག་སྦེ་འབད་ཞིནམ་ད་གན་གི་མར་མཇུག་མཚམས་ཅིག་ཁ་ལུ་ད་དེ་ལས་ཏེ་ཁོང་ར་ཆ་ཁྱབ་གནམ་མེད་ས་མེད་བཟའ་བཏུང་བཟའ་ནི་དང་འཐུང་ནི་གི་འདི་ཚུ་ལུ་ལོངས་སྤྱོད། དེ་ལས་ཏེ་ཇ་དང་ཆང་འདི་ཚུ་མ་བཏུབ་བཏུབ་སྦེ་འཐུང་སྦེ་འབད་ཞིནམ་དེ་ལས་ཏེ་མུ་སྟེགས་རྒྱ་ནག་འདི་ཏེ་ལྕགས་ཐག་གིས་བཏགས་འབད་ཞིནམ་ཨོལ་ལྐོག་ཁ་ལུ་དེ་ལས་ཏེ་ཞགསཔ་གིས་བཏགས། དེ་ལས་ཏེ་དོ་རུང་ཁོ་གནམ་མེད་ས་མེད་ཁོ་ཡང་ངར་དྲགས་འབད་ནི་འདི་གིས་ལྕགས་ཀྱི་ཐགཔ་གིས་བཏགས་སྦེ་འབད་ཞིནམ་ད་ཨ་ནི་ཁྱེད་ཀྱི་གན་རྒྱུ་ལུ་མར་ལུ་དེ་ལས་ཏེ་ལྕགས་ཀྱི་ཙོག་པུ་ཅིག་བརྡབ་སྒྲིང་སྒྲི་སྦེ་ད་ཨ་ནི་ཁ་ལུ་ཁོ་དེ་ལས་ཏེ་རོ་ཁྱི་བཟུམ་སྦེ་དེ་ལས་ཏེ་ཐགཔ་བཏགས་སྦེ་འབད་ཞིནམ་བཞེས་སྒོ་འདི་མ་བྱིན་པར་མ་བཞག་ཟེར་སླབ་མས། དེ་འབདཝ་ད་ལུ་བཞེས་སྒོ་འདི་དེ་ལས་ཏེ་ཨ་ནི་བཙོན་གྱི་ལྟོ་ཟེར་སླབ་མས། ཏེ་བཙོན་ལྟོ་དེ་ལས་རོ་ཁྱི་གི་ལྟོ་བཟུམ་སྦེ་ད་ཨ་ནི་རོ་ཁྱི་ཡོད་ཟེར་མས་པ། དམག་གི་ནང་ལུ་དམག་གི་རོ་ཁྱི་ནང་གི་རོ་ཁྱི་གི་ལྟོ་ཟ་ས་གི་ཨ་ནི་གི་ཧོད་ནང་ལུ་ཁོ་ལྟོ་འདི་ཨ་ནཱ་བླུགས་བྱིན་ཏེ་གིས་སྦེ་བསྐྱལ། ད་ཨ་ནི་སྦེ་འབད་ཞིནམ་ཏེ་ཁོ་བྲོ་འབད་འོང་མས། ད་དེ་ནང་ལུ་ད་དེ་ལས་ཏེ་ཁོ་ཨ་ནི་ནང་ལུ་ཏེ་ལྕགས་ཐག་འདི་ཁར་བཏགས་བཞེས་སྒོ་འདི་ཚུ་ཡང་ཨ་ནི་བཟུམ་སྦེ་བྱིན་སྦེ་འབདཝ་ད་ལུ་དེ་ལས་ཏེ་གླིང་གི་དཔའ་རྟུལ་གཅིག་འོང་གཉིས་འོང་སྟེ་གིས་སྦེ་དེ་ལས་ཏེ་ཁོ་གིས་གང་མི་ཁོ་ལེ་ཤ་སླབ་བསད་ནི་བཏུལ་ནི་ཨིན་ཟེར་རྡོག་རྫིས་རྐྱབ་ཡར་ལུ་གི་དྲངས། དེ་ལས་ཏེ་གནམ་མེད་ས་མེད་བདུད་རྩི་རྐྱབ། ཨ་ནི་སྦེ་འབདཝ་ད་ལུ་ཁོ་འདི་དགོད་བྲ་ཡི་ཟེར་མས། ཁོ་འདྲོག་ནི་ག་ཆ་རུང་དེ་ལུ་མུ་སྟེགས་རྒྱ་ནག་འདི་གིས་ཧ་ཧ་ཟེར་དེ་ལས་ཏེ་གནམ་མེད་ས་མེད་དགོད་བྲ་སྟེ་གིས་སྦེ་ཁོ་དགའ་ཡོད་ཞིནམ་སླབ་ཡི་ཟེར་སླབ་མས། ཨའུ་ཁྱེད་གླིང་གི་དཔའ་རྟུལ་ཆ་ཁྱབ་ཟེར་སླབ་མས། མི་ཡ་རབས་འདི་མི་ཡ་རབས་འདི་མར་དམའ་སར་བབས་པ་ཅིན་དེ་ལས་ཏེ་ད་ང་བཅས་ཧ་ན་ག་དེ་ལས་ནི་མ་ཤེས། མི་ལེགས་ཤོམ་འདི་མར་དམའ་སར་བབས་པ་བཟུམ་ཅིག་འབད་བ་ཅིན་དམའཝ་སྦེ་མི་མཐོང་ཟེར་མས། རོགས་ཁོ་རའི་གི་ཐབས་ཤེས་ཀྱིས་སྦེ། ད་ཨ་ནི་མི་གཞནམ་འདི་མཐོ་སར་བསྐྱལ་བ་ཅིན་ཧོ་མ་གནམ་ཡར་ཟེར་སླབ་དོ་བཟུམ་སྦེ་སླབ་ནི་ཡོད་མེན་ན། ཨ་ནི་ཁྱེད་གླིང་གི་མི་འདི་ཚུ་ཨིན་པས་ཟེར་སླབ་མས། ཕར་གོ་ས་བླུགས་ས་མི་དགོ། ད་རེས་ཨ་ནེམ་ཅིག་གིས་མི་བཙོན་པ་ཅིག་ལུ་མི་ཕུད་རྡོག་ཅིག་ལུ་ཁྱེད་ཆ་ཁྱབ་ག་ར་རུབ་སྟེ་གིས་སྦེ་ཁྱེད་ཨ་ནི་སྦེ་འབད་ནི་གི་སྲོལ་ཅིག་འདུག་སྨོ་ཟེར། ང་ཁྱེད་ད་དགོད་བྲ་འདྲེན་མི་ཚུགས་པས་ཟེར། ཨ་ནི་སླབ་པའི་ལོ་རྒྱུས་མས། དཔེ་བཟུམ་སྦེ་ཨིན་མས་ཟེར་སླབ་མས། ང་མུ་སྟེགས་རྒྱ་ནག་ང་མུ་སྟེགས་རྒྱ་ནག་ལུ་རྒྱ་ནག་ཤི་སོང་རུང་ངེ་གི་ཁྲག་དང་ངེ་གི་རྣམ་ཤེས་ཀྱི་ཁོ་ལུ་ཁོ་གིས་འདྲེས་ཏེ་གིས་སྦེ་ཁྱེད་གླིང་ལུ་གནོད་བཅུག་ཟེར་སླབ་དོ་བཟུམ་ཅིག། ཡང་ཅིན་མ་ཅིན་ང་མུ་སྟེགས་རྒྱ་ནག་ལུ་གི་སེམས་ཁ་ལུ་ངེ་མུ་སྟེགས་རྒྱ་ནག་གི་ངེ་གི་སེམས་ཀྱི་གཏིང་ལུ་ང་ཤི་སོང་རུང་དགའ། ང་མ་ཤི་བར་སྦེ་ཁྱེད་གླིང་གི་ལག་པར་ཚུད་སྦེ་ང་མ་ཤི་བར་སྦེ་འདི་ཁྱེད་གླིང་གི་འོག་ལུ་སྡོད་ནི་འདི་འོ་འདི་ཏེ་ང་མུ་སྟེགས་རྒྱ་ནག་ཤི་སོང་པ་ཅིན་ད་ཨ་ནི་དགའ། ང་ཁྱེད་ཀྱི་ལག་པར་ཚུད་དེ་དེ་སྦེ་སྡོད་པ་འདི་ངེ་གི་སྲོག་འདི་ཏེ་ང་ཨ་ནི་སྦེ་ཅིག་ཤི་སོང་རུང་ཏེ་དགའ་ཤོས་འདི་འདི་ཨིན། ང་ཁྱེད་ཆ་ཁྱབ་ཀྱི་འོག་ལས་སྡོད་ནི་གི་མནོ་བསམ་འདི་ཏེ་རྩ་དང་སྤུ་ལས་ར་མེད་སྨ་རེ་ཟེར། འབད་ཞིནམ་ཏེ་ཁོ་གིས་ཁ་ལས་ཨ་ནི་སྦེ་སླབ་མས་ཟེར་སླབ་མས། ཏེ་ཁོ་གི་ལག་པ་ལུ་མཚོན་ཆ་ག་ཅི་ཡང་མེད་ཟེར་ཅི་རུང་ར་གནམ་མེད་ས་མེད་དེ་ལས་ཏེ་འབར་ཏེ་གིས་སྦེ་འབད་ཞིནམ་དེ་ལས་ཏེ་མར་ག་བུ་རྐྱབ་ཀྱི་ས་ཁ་ལས་ཏེ་ཕར་དང་ཚུར་འབག་གླིང་གི་དཔའ་བརྟུལ་འདི་ཚུ་གིས་འཇུ་ས་ས་འཇུ་ས་ས་སྦེ་ཏེ་ཐགཔ་བཏགས་བཞག་ནི་འདི་གིས་འབག་མ་ཐུབ་མ་གཏོགས་ཅིག་ལུ། དེ་ལས་མིག་ཏོ་འདི་གནམ་མེད་ས་མེད་འདྲོག་སི་སི་སྦེ་ད་ཁ་འདི་ཚུ་བསྡམས་ཏེ་གིས་སྦེ་ད་ཨ་ནི་སྦེ་འབདཝ་ཨིན་པས་ཟེར་ཨིན་པས་ལགས། ད་དེ་གི་སྐབས་ལུ་དེ་ལས་ཏེ་ཨ་ཁུ་ཁྲོ་ཐུང་གི་འབད་བཞག་འདི་ཏེ་དོ་རུང་སྟོནམ་མས། ཁོ་གིས་གང་མི་གོ་མི་འདི་ཁོ་ཨ་ནེམ་ཅིག་ར་འབད་དགོ་པས། དོ་རུང་ཨ་ཁུ་ཁྲོ་ཐུང་འདི་གིས་ཏེ་སླབ་ཡི་ཟེར་སླབ་མས། ཨའོ་མི་འདི་ཁོ་མ་པ་ཁྲོ་ཐུང་འདི་མུ་སྟེགས་རྒྱ་ནག་ལུ་བལྟ་སྟེ་འདི་འདྲོག་ར་འདྲོག་པས་ཟེར་མས་པ། ཁོ་ཤོར་སོང་པ་ཅིན་ད་ད་ར་ཟེར་མནོ་སྟེ་གིས་སྦེ། དེ་ལས་ཏེ་ཁྲོ་ཐུང་གིས་སླབ་ཡི་ཟེར་མས། ཨའོ་ཁོ་དེ་སྦེ་བཞག་ནི་ཅིག་འདི་མེན་པས། ཁོ་ཁ་ཐུག་མ་བསད་ནི་མི་ཅིག་འདི་མེན་པས། ཁོ་གནམ་མེད་ས་མེད་སྡུག་བཏང་ཡི་བཏང་ཞིནམ་ལས་ཁོ་དྲན་གསོ་རྐྱབ་སྟེ་གི་སྦེ་བསད་དགོཔ་ཅིག་འདུག་སྨ་རེ་ཟེར། ཨ་ནི་སླབ་ཨིན་ཟེར་མས། ནཱ་ཚུ་ཀོ་ལས་འཕྲོ་དོན་འདྲོག་ཅི་ཟེར་མས། ཁོ་ར་འདྲོག་ཅི་འདྲོག་ཅི་ར་སྦེ་ཕར་ཁོ་གི་སྤོ་ལོ་ཁར་བཞག་སྟེ་གི་སྦེ་མ་འདྲོག་ཟེར་བཏབ་སྟེ་གི་སྦེ་ད་ཨ་ནི་སྦེ་སླབ་ཨིན་པས་ཟེར་སླབ་མས། ད་ཨ་ནི་སྦེ་སླབ་ད་ལུ་དེ་ལས་ཏེ་མཛུབ་མོ་སླབ་པའི་མཛུབ་མོ་འདི་ཚུ་ཁོ་གིས་སྤར་ཏེ་གི་སྦེ་ད་ཨ་ནི་སྦེ་སླབ་ད་ལུ་དེ་ལས་ཏེ་ཁྲོ་ཐུང་གིས་སླབ་ཨིན་ཟེར་སླབ་མས། ད་མུ་སྟེགས་རྒྱ་ནག་ཁྱོད་མནོ་བསམ་བཏང་ཤིག་ཟེར་སླབ་མས། ཁྱོད་ར་ཕར་བལྟ་ཤིག་ཟེར་སླབ་མས། ཁྱོད་ཀྱི་དཔོན་གུར་དཀར་རྒྱལཔོ་དང་ཁྱོད་རའི་གི་ཆ་རོགས་བློན་པོ་དང་དམག་དཔོན་འདི་ཚུ་ག་དེ་སྦེ་ཡོད་རུང་ར་ཕོ་བྲང་གི་ནང་ན་ལས་མར་ཚུར་ཨ་ནི་སྦེ་བལྟ་སྡོད་ས་ཅིག་རུང་ར་ཁྱོད་ལུ་ཕན་པ་ག་ནི་ཡང་མིན་འདུག་མེན་ན་ཟེར། ཁྱོད་ཀྱི་རྟིང་བདའ་འགྱོ་མི་གི་ག་ཡང་མིན་འདུག་ཟེར། ད་ཅི་ཁྱོད་ཀྱིས་ཁྱོད་ཀྱི་རྟ་དམར་ཤོས་འདི་ཁར་ཞོན་ཞིནམ་ལས་གནམ་མེད་ས་མེད་ཕོ་ང་ཨིན་ཟེར། གནམ་མེད་ས་མེད་གནམ་དང་ས་གི་བར་ན་ཀོ་ལུ་ང་བ་སྡུགཔ་དང་ང་བ་སྤོ་བོ་ག་ཡང་མེད་ཟེར་ཏེ་གནམ་མེད་ས་མེད་སྦེ་ཁྱོད་སྟོན་འོང་ཡི་ཟེར་མས། ད་ཁྱོད་ལུག་བསད་ས་འཁྱིད་དོ་བཟུམ་སྦེ་ལུག་བསད་པ་ཕར་ཤན་ཁང་ནང་ལུ་རོགས་ཀྱིས་ཐགཔ་བཏགས་འཁྱིད་དོ་བཟུམ་སྦེ་ད་ཨ་ནེམ་ཅིག་ཁར་ལྷོད་སོང་ལོ་མེན་ན་ཟེར། ད་ཁྱོད་ཀྱིས་ད་མགུ་ཏོ་ཧྲག་ཧྲིག་དང་མིག་ཏོ་ཧྲིག་ཧྲིག་དང་ད་དེ་ནི་ཅིག་མ་གཏོགས་ཅིག་ལུ་ད་ཕན་པ་ག་ནི་ཡང་མིན་འདུག། ད་ཁྱོད་ཤི་ནི་གི་དུང་ཁ་ཁར་ལྷོད་ར་ལྷོད་ཅི་སྨ་རེ་ཟེར་ཞིནམ་ད་ཁྲོ་ཐུང་གིས་དེ་ལས་ད་ཁོ་བསད་པ་ཅིན་ཁ་ཐུམ་འདི་བསད་ནི་མེན་ར་ཨིན་ར་མེན་མས། ཁོ་བསད་པ་ཅིན་དྲན་གསོ་རྐྱབ་སྟེ་ར་བསད་དགོ་པས། བསད་པའི་གི་བསད་ལུགས་འདི་ཨ་ནི་སྦེ་བསད་ནི་ཨིན་ཟེར། ཁྱེད་གླིང་གི་དཔའ་བརྟུལ་ཆ་ཁྱབ་ང་ལུ་ཉན་ཤིག་ཟེར་ཞིནམ་ད་ཁྲོ་ཐུང་གིས་དེ་ལས་ཏེ་ཁོ་བསད་ནི་གི་དོན་དག་ལུ་དེ་ལས་ཏེ་བསད་ཐངས་ཀྱི་ཏེ་གླུ་ཅིག་ཏེ་དེ་སྦེ་བཏངམ་ཨིན་པས་ཟེར་ཨིན་པས་ལགས། ལགས་སོ་ལགས། ད་རེས་ཨ་ནཱ་བཞག་ད་གེ་ལགས།